ལགས་སོ། རྒྱང་བསྒྲགས་དྲུང་ཚོགས་ཀྱི་ལས་རིམ་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ཀྱི་རྒྱང་བསྒྲགས་དྲུང་ཚོགས་ཀྱི་ལས་རིམ་ནང་ལུ་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་གཟེར་ནད་ཀྱི་སྐོར་ལས་ཏེ་ལས་རིམ་འདི་ཕུལ་དོ་ཟེར་ཞུ་ནི་ཨིན་ལགས། ཨིང་སྐད་ནང་ལས་ཨིན་པ་ཅིན་སི་ཊོག་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ཨིན་ལགས། ད་གཟེར་ནད་འདི་རྒྱུ་ག་ཅི་ལས་བརྟེན་ཏེ་གིས་སྦེ་ཐོབ་དོ་ག། དེ་ལུ་རྟགས་མཚན་ཨིན་པ་ཅིན་ག་དེ་སྦེ་སྟོན་དོ་ག། སྨན་དཔྱད་ག་དེ་སྦེ་ཡོད་ག། དེ་ཚུ་གི་སྐོར་ལས་རྒྱས་ཤིང་རྒྱསཔ་སྦེ་ད་གྲོས་བསྡུར་འབད་དེ་གིས་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ཏེ་ལས་རིམ་ནང་ལུ་དྲུང་འཚོ་ག་བྱོན་གནང་སྟེ་གིས་སྦེ་ཡོད་ཟེར་བ་ཅིན་འཆི་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཀླདཔ་གཤག་བཅོས་ཀྱི་མཁས་མཆོག་ཏེ་དྲུང་འཚོ་བསོད་ནམས་རྒྱ་མཚོ་ནཱ་བྱོན་གནང་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། དུས་ཚོད་མེད་དེ་གིས་ར་འབད་རུང་དུས་ཚོད་བཏོན་ཏེ་གིས་སྦེ་ད་རེས་ཀྱི་ལས་རིམ་ནང་ལུ་གྲལ་གཏོགས་མཛད་གནང་མི་འདི་ལུ་ཧིང་གི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ཞུ་བ་ཅིན་ལྟ་བུ་ན་བུ་ར་ཏེ་དེ་ད་བྱོན་གནང་བཞིན་དུ་ཡོད་ཟེར་ཞུ་ནི་ཨིན་ལགས། ད་ལས་ཕར་འབད་རུང་བྱོན་གནང་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་དོན་ཚན་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་གཟེར་ནད་ཀྱི་སྐོར་ལས་ཏེ་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ཏེ་དྲུང་འཚོ་གི་ལས་རིམ་ནང་ཡང་ག་དེམ་ཅིག་སྦེ་ད་རེས་ཀྱི་དོན་ཚན་དང་འབྲེལ་བ་ཡོད་པའི་གི་ཏེ་དོགས་པ་རེ་ཡོདཔ་འདྲཝ་ཅིག་འབད་བ་ཅིན་དོགས་སེལ་གྱི་དོན་ལུ་བརྒྱུད་འཕྲིན་གྱི་གོ་སྐབས་ཕུལ་འོང་ཟེར་ཞུ་ནི་ཨིན་ལགས། དུས་ཡུན་ཐུང་ཀུ་ཅིག་གི་རྒྱབ་ལས་ཏེ་རྒྱང་མཐོང་ནང་ལུ་བརྒྱུད་འཕྲིན་ཨང་གྲངས་འདི་ཚུ་བཀོད་འོང་། དེ་ནང་ལས་གཟིགས་ཏེ་གིས་སྦེ་བརྒྱུད་འཕྲིན་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་དོན་ཚན་འདི་གཟེར་ནད་ཀྱི་སྐོར་ལས་འབདཝ་ད་ལུ་དང་པ་ར་ཏེ་ལས་རིམ་གཟིགས་མི་ཆ་ཁྱབ་ཀྱིས་ཏེ་ནད་གཞི་འདི་གི་སྐོར་ལས་ར་ག་དེ་སྦེ་ཨིན་ན་ལེགས་ཤོམ་སྦེ་མཁྱེན་དགོཔ་གལ་ཆེ་ཟེར་ཞུ་ནི་ཨིན་ལགས། གཟེར་ནད་ཟེར་མི་འདི་ག་ཅི་བཟུམ་ཅིག་སླབ་ཨིན་ན་དེའི་སྐོར་ལས་ཅིག་གསུང་གནང་ལགས། ལགས་སོ། འགོ་དང་པ་ར་བཀའ་དྲིན་ཆེ་ལགས། ད་གཟེར་ནད་ཟེར་སི་ཊོག་གི་སྐོར་ལས་མདོར་བསྡུས་ཅིག་ཞུ་བ་ཅིན་ལགས། སྤྱིར་བཏང་ལུ་སི་ཊོག་ཟེར་བ་ཅིན་ང་བཅས་ཀླདཔ་ནང་ལུ་རྣམ་པ་གཉིས་སྦེ་ཡོད་ལགས། ལགས་སོ། ད་གཅིག་འདི་ཀླདཔ་ནང་ཀླདཔ་ཀྱི་ཨ་ནི་ང་བཅས་ཁྲག་འགྱོ་ནི་ཁྲག་གི་རྩ་འདི་མར་འཇིག་འགྱོ་སྟེ་ཁྲག་ཐོན་མི་ཨ་ནི་ལུ་ཧེ་མོ་རེ་ཇིག་སི་ཊོག་ཟེར། རྣམ་པ་གཉིས་འདི་ད་ང་བཅས་ཁྲག་འགྱོ་སའི་རྩ་འདི་ཨ་ནཱ་ལུ་ཁྲག་འགྱོ་ནི་གི་འདི་བཀག་འགྱོ་ནི་དང་བོ་ལོག་འགྱོ་ནི་ལམ་འདི་སྲུབས་འདི་ཨ་ནི་བོ་ལོག་འགྱོ་མི་འདི་བོ་ལོག་འགྱོ་སྦེ་ཨ་ནི་གིས་སི་ཊོག་ཐོབ་མི་འདི་ཨིས་ཀི་མིག་སི་ཊོག་ཟེར་འོང་ལགས། ལགས། ཏེ་རྣམ་པ་གཉིས་སྦེ་ཡོདཔ་ཨིན་ལགས། དེ་འབདཝ་ད་ལུ་གཅིག་གི་འདི་ཧེ་མོ་རེ་ཇིག་སི་ཊོག་ཟེར་མི་འདི་གཟེར་ནད་ཨ་ནི་བཟུམ་ནང་འདི་ཀླདཔ་ནང་ཁྲག་མངམ་ཐོན། ཏེ་ཨ་ནི་གིས་འདི་བརྟེན་པའི་གིས་ལགཔ་དང་རྐངམ་སྤར་མ་ཚུགས། ཏེ་ལགས། ཡང་ཅིན་ག་ཅི་ལོ་ཁ་སླབ་མ་ཚུགས། ཏེ་ཡང་ཅིན་ག་ཅི་ལོ་དྲན་མེད་ཀྱི་དེ་ལས་མི་ཤི་ནི་ཨ་ནི་ཅིག་ལགས། ཏེ་ཨིས་ཀི་མིག་སི་ཊོག་ཟེར་མི་འདི་ང་བཅས་ནི་ཀླདཔ་ནང་ལུ་ཁྲག་འགྱོ་མི་འདི་ཀླདཔ་ཀྱི་ཁྲག་གི་རྩ་གིས་འདི་ཀླདཔ་ནང་ལུ་ཁྲག་ནང་ང་བཅས་ཀླདཔ་ཀྱི་ལྟོ་སྦེ་འདུག་པ་ལགས། ལགས། ད་ཨ་ནི་འདི་ཨ་ནི་འགྱོ་ས་གི་ལམ་འདི་བོ་ལོག་འགྱོཝ་ད་ལུ་ལགས། ད་བོ་ལོག་སླབ་པ་ཅིན་ད་སྲུབས་སྲུབས་ཅན་བཟུམ་ཅིག་ཨིན་པ་ལགས། ལགས། ཨ་ནི་སྲུབས་ད་ལུ་ཀླདཔ་ནང་ལུ་ཀླདཔ་ལུ་ལྟོ་མ་ཐོབ་བཟུམ་ཅིག་ཨིན་པ་ལགས། ཀླདཔ་ལུ་ལྟོ་མ་ཐོབ་ད་ལུ་ཀླདཔ་འདི་ཤི་འོང་ལགས། ལགས། ད་ཨ་ནི་བཟུམ་ནང་ལུ་འདི་ཨིས་ཀི་མིག་སི་ཊོག་ཟེར་ནོ། ཏེ་ད་ཁོང་གི་ནད་རྟགས་འདི་ད་ཁྲག་ནད་རྟགས་འདི་ཀླདཔ་ནང་ཁྲག་ཐོན་མི་དང་ཀླདཔ་ཀྱི་རྩ་ཁྲག་གི་རྩ་འདི་སྲུབས་འགྱོ་མི་གི་ནད་རྟགས་འདི་འདྲོག་སི་སི་ག་ཏེ་མངམ་ཨིན་མས་ལགས། རྩུབ་དྲགས་ག་ཨིན་མས་སླབ་པ་ཅིན་ཨ་ནི་ཀླདཔ་ནང་ཁྲག་ཐོན་མི་འདི་ཨིན་ལགས། ལགས་སོ། སོ་ད་ཁོང་ར་གི་ནད་རྟགས་གཉིས་འདི་ཅོག་ར་འཐད། དེ་འབདཝ་ད་རྩུབ་དྲགས་ཨིན་མི་འདི་ཀླདཔ་ནང་ཁྲག་ཐོན་མི་འདི་ཨིན་ལགས། ལགས་སོ། ཧེ་མོ་རེ་ཇིག་ཟེར་མི་འདི་ཨིན་ལགས། ལགས་སོ། ད་ལྟོ་དེ་ནང་དྲུང་འཚོ་གི་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ད་གཟེར་ནད་ཟེར་མི་འདི་ད་ག་ཅི་བཟུམ་ཅིག་ལུ་སླབ་ཨིན་ན། དེ་ནང་ལུ་དབྱེ་བ་ག་དེ་སྦེ་ཡོདཔ་ཨིན་ན། ད་ག་ཅི་བཟུམ་ཅིག་ལུ་སླབ་ཨིན་ན། དེ་ཚུ་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ལས་རིམ་གཟིགས་མི་ཆ་ཁྱབ་ཀྱིས་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་འཕྲོ་མཐུད་དེ་ར་ཏེ་དྲུང་འཚོ་བུ་ལྟ་བུ་ར་ད་ཨ་ནི་བཟུམ་མའི་གི་སྨན་དཔྱད་གནང་བཞིན་དུ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་ཅི་འདི་ད་ད་རེས་ཀྱི་གནས་ཚད་ཅིག་ག་དེ་སྦེ་ཡོད་ག། ད་ཨ་ནི་བཟུམ་སྦེ་གཟེར་ནད་ཐོབ་སྟེ་གིས་སྦེ་སྨན་དཔྱད་འབད་བར་འོང་མི་གི་གནས་ཚད་ཅིག་ག་དེ་སྦེ་ཡོད་ག། དེའི་སྐོར་ལས་སྤྱིར་བཏང་སྦེ་མཁྱེན་དགོཔ་ཁག་ཆེ། དེ་སྐོར་ལས་ཅིག་གསུང་གནང་ལགས། འགོ་དང་པ་ཨ་ནི་གཟེར་ནད་ཟེར་མི་འདི་གནམ་མེད་ས་མེད་ནད་གཞི་ཅིག་ནང་ལས་རྩུབ་དྲགས་ཅིག་ཨིན་ཟེར་ཞུ་ནི། ལགས་སོ། ཚར་གཅིག་གཟེར་ནད་ཐོབ་པའི་སྒང་ལས་ང་བཅས་མི་འདི་ལགས། མི་སྦེ་ལེགས་ཤོམ་སྦེ་སྡོད་མི་ཚུགས་པས་ལགས། 100་ནང་100་སྦེ་སྡོད་མི་ཚུགས་ལགས། ད་ག་དེམ་ཅིག་སྦེ་གཟེར་ནད་ཐོབ་སྟེ་དྲག་སྟེ་འབད་རུང་ར་100་ནང་ལས་90། ཡང་ཅིན་95། ཨ་ཙི་ཚུན་ཚོད་འདི་ལེགས་ཤོམ་སྦེ་སྡོད་ཚུགས་པས་ལགས། ཏེ་ལཱ་ག་ཅི་ར་འབད་དེ་འབད་རུང་། དེ་འབདཝ་ད་ཧེ་མ་བཟུམ་སྦེ་100་100་རྩ་ཐོབ་ར་ལྷོད་མི་ཚུགས་ལགས། ཏེ་གཟེར་ནད་ཀྱི་ནད་རྟགས་འདི་ཚུ་སྐོར་ལས་མདོར་བསྡུས་ཅིག་ཞུ་བ་ཅིན་ལགས། ཏེ་ང་བཅས་ཀླདཔ་ཀྱི་ཀླདཔ་ཟེར་མི་འདི་ང་བཅས་གཟུགས་ཀྱི་དོན་ལུ་ལགས། ལགཔ་དང་རྐངམ་སྤར་ནི་གི་ས་གོ། ད་ལགཔ་དང་རྐངམ་སྤར་ནི་གི་ད་མེ་སེཇ་ཟེར་ང་བཅས་ཀྱིས་ཡི་གུ་བཏང་དོ་བཟུམ་ཅིག་ཨིན་མས་ལགས། ཡ་ལགཔ་ཨ་ནི་སྤར་དགོ་མས་ཟེར་ལགས། ཁ་ནས་སླབ་དགོ་མས་ཟེར། ག་ར་ང་བཅས་ཀླདཔ་ལས་བྱུངམ་མས་ལགས། ང་བཅས་མི་སྦེ་སྡོད་མི་ར་ཀླདཔ་ཀྱི་འགོ་དང་པ་ར་ཀླདཔ་ཀྱིས་ར་ག་ར་གི་ཡར་དང་མར་ག་ར་ཀླདཔ་ཀྱིས་འབད་མས་པ་ལགས། ཏེ་ཀླདཔ་ནང་ལུ་ར་རྐྱེན་བྱུངམ་ད་ལུ་ད་ཡང་ཅིན་ལགཔ་རྐངམ་སྤར་མ་ཚུགས། ད་གཟེར་ནད་ཀྱི་སི་ཊོག་ནང་ལུ་འབད་བ་ཅིན་འགོ་དང་པ་ག་དེ་འབད་རུང་ཅིག་ཀླདཔ་འདི་གཡོན་དང་གཡོན་སླབ་ད་ལུ་ག་དེམ་ཅིག་སྦེ་ཀླདཔ་གཡོན་ནང་ལུ་ཁྲག་འཐེན་ཏེ་འབད་བ་ཅིན་ལགས། འགོ་དང་པ་ར་གཡོན་ཁ་ཐུག་ལགས། ང་བཅས་ལགཔ་གཡོན་ཁ་ཐུག་འདི་རོགས་ཀྱིས་ནད་རྟགས་ངོ་འགོ་དང་པ་ག་དེ་སྟོན་སླབ་པ་ཅིན་འགོ་དང་པ་ར་ང་བཅས་ཀྱི་ཨ་ནི་གདོང་འདི་ལགས། གདོང་གཡོ་བའི་བྱུང་། གཉིས་སླབ་ད་ལུ་ལགཔ་དང་རྐངམ་སྤར་མ་ཚུགས་བྱུང་ལགས། གསུམ་པ་སླབ་ད་ལུ་ཁ་སླབ་ད་ཁ་མི་བདའ་ལགས། ཁ་ཟེར་ཐ་ཐ་ཐ་ཟེར་ཁ་བདེ་ཏོག་ཏོ་མེད་པར་ཁ་བདའ་མི་ཚུགས་ལགས། ཏེ་ཨ་ནི་བཟུམ་འདི་ནད་རྟགས་རོགས་གསུམ་འདི་ཡོད་ལགས། ཨ་ནི་འདི་ང་བཅས་ཀྱིས་ ཨིང་སྐད་ནང་ལས་འབད་བ་ཅིན་སི་ཊོག་གི་སའིན་ཟེར་སླབ་འོང་པ་ལགས། ཏེ་ང་བཅས་ག་དེམ་ཅིག་ཁྱིམ་ནང་སྡོདཔ་ད་ལུ་ཚར་གཅིག་གུ་ར་གདོང་གཡོ་ཀྲོ་གཡོ་ཀྲོ་ཡར་སོང་། གཡོ་ཏེ་ལགཔ་སྤར་མ་ཚུགས། ཏེ་ཁ་བདེ་ཏོག་སྦེ་སླབ་མ་ཚུགས་པ་ཅིན་ཁ་མ་བདའ་བ་ཅིན་ཨ་ནི་འདི་ཚུ་འདི་གཟེར་ནད་ཀྱི་ནད་རྟགས་ཨིན་ཟེར་མི་འདི་རང་གིས་ཧ་གོ་དགོ་ལགས། ཏེ་ཨ་ནི་འདི་ནད་རྟགས་རྐྱངམ་ཅིག་མེན་པ་ལགས། ཏེ་ང་བཅས་ག་དེམ་ཅིག་སྦེ་ཨ་ནི་སྨན་བཅོས་མ་རྐྱབ་པ་ཅིན་ཏེ་ག་ཀླདཔ་ནང་གཡས་ཁ་ཐུག་ཁྲག་མངམ་ཐོན་པ་ཅིན་ཁྲག་ཐོན་མི་འདི་མང་སུ་མང་སུ་འགྱོ། ཏེ་ཁྲག་འདི་གིས་ཀླདཔ་ཀྱི་ནང་ན་གི་སྒལ་ཚིགས་ཏེ་ཀླདཔ་ཀྱི་ང་བཅས་ཀྱི་སི་ཊག་ཅར་ཟེར་མ་འདྲཝ་མ་འདྲཝ་ག་ར་གནོད་ད་ལུ་མི་འདི་ཧེ་མ་དྲན་པ་མེདཔ་འགྱོ་འོང་ལགས། དྲན་པ་མེདཔ་འགྱོ་བའི་སྒང་ལས་ཏེ་ང་བཅས་བུང་བཏང་ནི་འདི་ཚུ་ག་ར་ཨ་ནཱ་ལས་བན་འགྱོཝ་ཨིན་ལགས། ཏེ་ཨ་ནི་གི་ས་གོ་ནང་ལྷོདཔ་ད་འདི་ང་བཅས་ཡང་ཅིན་གཤག་བཅོས་འབད་དགོ། ཏེ་ག་དེམ་ཅིག་སྦེ་ཁྲག་འགྱོ་ནི་གི་རྩ་འདི་བསུབ་དོ་ཡོད་པ་ཅིན་ཨ་ནི་ཁྲག་འདི་ཆད་སུ་བཟོ་ནི་གི་སྨན་འདི་བྱིན་དགོ་ལགས། སོ་མདོར་བསྡུས་ཏེ་ཞུ་བ་ཅིན་ད་ང་བཅས་ཀྱི་ནད་རྟགས་ངོ་མ་འདི་གདོང་གཡོ་འགྱོ་འོང་། ལགཔ་དང་རྐངམ་སྤར་མ་ཚུགས་འགྱོ་འོང་། དེ་ལས་ཁ་མི་བདེ་ལགས། ཨ་ནི་གསུམ་ནད་རྟགས་གསུམ་འདི་ང་བཅས་ཀྱིས་ཨ་རྟག་ར་འདི་ལྟ་བུ་ར་ཅིག་རེ་བཏང་སྦེ་བཞག་དགོ་ཞུ་ནི་ལགས། ལགས་སོ་ལགས་སོ། ད་ལྟོ་དྲུང་འཚོ་གི་ཁ་ཐུག་ལས་ནད་རྟགས་ཏེ་ད་སི་ཊོག་ཐོབ་སྟེ་གིས་སྦེ་འགྱོ་བཅུག་པ་ཅིན་ཏེ་ནད་རྟགས་འདི་ཚུ་ག་དེ་སྦེ་སྟོན་འོང་ག་ཟེར་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ཏེ་གཙོ་བོ་ར་ད་ང་བཅས་ར་གིས་བློ་སླབ་ད་ལུ་བློ་དག་ཏོག་ཏོ་སྦེ་དེ་སྦེ་སླབ་མི་ཚུགས་ཟེར་གདོང་གཡོ་སྟེ་གིས་སྦེ་འགྱོ་འོང་ཟེར། ད་ཨ་ནི་བཟུམ་སྦེ་གི་ནད་རྟགས་སྟོན་དོ་མས་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་ནད་རྟགས་སྟོནམ་འགྱོ་བཅུག་པ་ཅིན་ཏེ་འཕྲལ་ལས་སྨན་ཁང་ནང་ལུ་བྱོན་སྦེ་སྨན་བཅོས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་ཅི་ཞུ་དོ་བཟུམ་སྦེ་ལགས་ཉིནམ་རེ་རེ་ནང་ལུ་ད་ཨ་ནི་བཟུམ་སྦེ་གི་ད་གཟེར་ནད་ཀྱི་ནད་ཐོབ་སྟེ་གིས་སྦེ་འོང་མི་ག་དེ་རེ་འོང་མས་ལགས། ད་ཨ་ནི་གཟེར་ནད་འདི་ཨིང་སྐད་ནང་ལས་འབད་བ་ཅིན་ཨེ་མར་ཇེན་སི་ཟེར་གློ་བུར་གྱི་ནད་གཞི་མས་པ་ལགས། ལགས་སོ། ཚར་གཅིག་འོང་མི་འདི་ལགས། ད་ད་ལྟོ་ཚུན་ཚོད་ཀྱི་བར་ན་ལུ་ཉིནམ་རེ་རེ་ནང་ལགས་ཀླདཔ་ནང་ཁྲག་འཐོན་ཡང་ཅིན་ཀླདཔ་ནང་ཀླདཔ་ཀྱི་ཁྲག་འགྱོ་མི་རྩ་འདི་བསུབ་འགྱོ་མི་འདི་ད་ཉིནམ་རེ་རེ་ནང་མི་གསུམ་བཞི་འདི་འདི་ལྟ་བུར་འོང་སྟེ་ཨིན་ཟེར་ཞུ་ནི་ལགས། ང་བཅས་GTW སྨན་ཁང་ནང་ལགས་ཨ་ནི་ཨེ་མར་ཇེན་སི་ནང་ལགས། ཏེ་ང་བཅས་ཀྱིས་ལོ་གཅིག་ནང་འབད་བ་ཅིན་400་དང་50་ནང་འཁོད་ནང་ཐོན་ར་ཐོན་འོང་ལགས། ང་བཅས་ནི་གཟེར་ནད་ཐོབ་མི་འདི་ལགས། སོ་ད་ལྟོ་ང་བཅས་ནི་ཀླདཔ་ཀྱི་ནད་གཞི་དང་སྒལ་ཚིགས་ཀྱི་ནད་གཞི་ཧམ་པ་མ་འདྲཝ་ཡོད་པའི་ནང་ལས་ཨང་དང་པ་ར་ཨ་ནི་གཟེར་ནད་འདི་ཨིན་ལགས། ལགས་སོ། ང་བཅས་ཀྱི་རྒྱལ་ཁབ་རྐྱངམ་ཅིག་མེན་པར་ད་ཕྱི་རྒྱལ་འཛམ་བུ་གླིང་ལས་ནཱ་ཁོང་གིས་ཨ་ནི་རི་སརཆ་འབད་ནུག་པ་ལགས། རི་སརཆ་འབདཝ་ད་ལུ་མི་བཞི་གི་ནང་ལས་ང་བཅས་ལོ་25་ལས་ཡར་ད་མི་བཞི་གི་ནང་ལས་གཅིག་གིས་འདི་ཐོབ་ར་ཐོབ་འོང་ཟེར་དེ་སྦེ་འདུག་ལགས། ང་བཅས་རི་སརཆ་ནང་ལགས། ཏེ་ང་བཅས་འདི་གཟེར་ནད་འདི་རོ་ནདཔ་ལུ་ང་བཅས་ནདཔ་ལུ་གནོད་པ་བཀལ་མ་བཏུབ་པར་ད་རུང་ང་བཅས་ཀྱི་ཁོང་བལྟ་མི་ང་བཅས་རྒྱལ་ཁབ་ནང་འབད་རུང་མི་དམངས་ལུ་འབད་རུང་གནམ་མེད་ས་མེད་ཨ་ནི་དཀའ་ངལ་ཅིག་མས་པ་ལགས། ད་ཨ་ནི་ནད་གཞི་འདི་གིས་ལགས། ད་ནདཔ་འདི་དྲག་ནི་ཙམ་ཅིག་ནདཔ་འདི་དྲག་མ་བཏུབ་མ་ཚད་མི་སྦེ་ལེགས་ཤོམ་མི་སྡོད་སྨོ་ལགས། ཡང་ཅིན་ཌི་སེ་བཱལ་ཟེར་ལགཔ་དང་རྐངམ་སྤར་མ་ཚུགས། ཡང་ཅིན་པ་ལང་ཐོག་ཁར་ཉལ་དགོ་སྡོད་དགོཔ་ཐོན། དེ་ཐོག་ཁ་ལས་གཡོ་ལཱ་འབད་འགྱོ་མ་ཚུགས། དེ་ལས་ཨ་རྟག་ར་ཨ་ནཱ་གཅིག་ཁར་མི་གཅིག་ཨ་རྟག་ར་གཅིག་ཁར་སྡོད་དགོཔ་ཐོན་ལགས། ལགས་སོ། ལྟོ་བྱིན་ནི་ལགཔ་དང་རྐངམ་སྤར་ནི་གི་ཨེག་སར་སའིཛ་འབད་ནི་ག་ར་ཨ་ནི་བཟུམ་ཏེ་ང་བཅས་ཀྱི་ཨི་ཀོ་ནོ་མིག་བར་ཌེན་ཟེར་ང་བཅས་ཀྱི་ད་ཌི་སེ་བི་ལི་ཊི་ཟེར་ཨ་ནི་ཡར་མང་སུ་མང་སུ་འགྱོ། ཏེ་ཨ་ནི་ཐོག་ཁ་ལས་ཨི་ཀོ་ནོ་མིག་བར་ཌེན་ཡང་གནམ་མེད་ས་མེད་ཕོག་ཨིན་ཨ་ནི་གིས། ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལས་ཨིན་སི་ཌེནཊ་ལགས་ང་བཅས་ཏེ་ལའིཕ་སི་ཊའིལ་ཌི་ཟིས་ལགས་འོང་པ་ལགས། ལགས་སོ། ཨ་ནི་གི་ད་པར་སེན་ཊེཇ་འབད་བ་ཅིན་གནམ་མེད་ས་མེད་ཧའི་འདུག་ཟེར་ཞུ་ནི་ལགས། གནམ་མེད་ས་མེད་མང་སུ་མང་སུ་འདུག་ཟེར་ཞུ་ནི་ལགས། ལགས་སོ། ཏེ་ཨ་ནི་འདི་ད་ལྟོ་ཚུན་ཚོད་བར་ན་གཟེར་བུར་གྱི་ནད་ཟེར་མི་འདི་གཤག་བཅོས་འབད་འབད་བཟོ་ཡང་མི་བཟོ་བཟོ་ཡང་མ་བཟོ་ལགས། ལགས་སོ། ཏེ་ག་དེམ་ཅིག་འབད་དེ་འབད་རུང་ར་ད་ལས་འོང་སྟེ་ར་སྡོད་མས་ལགས། ད་ཨ་ནི་འདི་དེ་འབདཝ་ད་ཨ་ནི་འདི་བསྟུན་པའི་གི་ང་བཅས་ཀྱིས་བཀག་ཐབས་འབད་ཚུགས་ག་ཟེར་དེ་ཡང་འབད་ཚུགས་ལགས། ལགས་སོ་ལགས་སོ། ད་ལྟོ་དྲུང་འཚོ་གི་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ད་གཟེར་ནད་ཐོབ་སྟེ་གིས་སྦེ་སྨན་བཅོས་འབད་འོང་མི་ལོ་གཅིག་ནང་ལུ་བརྒྱ་ལམ་ཏེ་ད་400་500་དེ་ཅིག་འོང་དོ་ཡོད་པའི་ལོ་རྒྱུས་སྦེ་གསུངས་གནང་མི་སྦེ་ཟེར་ཞུ་ནི་ཨིན་ལགས། ད་གྱངས་ཁ་དེ་ལུ་བལྟ་བཅུག་འབད་བ་ཅིན་ཏེ་ཉེན་ཁ་ཅན་ཅིག་སྦེ་དེ་སྦེ་བྱེལཝ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་རའི་ཁ་ཐུག་ལས་ཏེ་ནད་གཞི་འདི་མ་ཐོབ་པའི་གི་ཧེ་མ་ལས་ར་སྔོན་འགོག་གི་ཐབས་ལམ་ག་ཅི་རེ་ག་དེ་ཚུ་ལུ་གཙོ་བོ་བཏོན་ཏེ་གིས་སྦེ་འབད་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ག་ར་གིས་དེ་ཐུགས་ཁར་བསྣམ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ད་དེ་ནད་གཞི་འདི་ག་ཅི་ལས་བརྟེན་ཏེ་གིས་སྦེ་ཐོབ་དོ་ག་དེའི་སྐོར་ལས་ཤེས་དགོཔ་ཁག་ཆེ་ཟེར་ཞུ་ནི་ལགས། དེ་གི་རྒྱུ་ད་ཨ་ནི་རྒྱུ་ཤེས་ཤེསཔ་འདྲཝ་ཅིག་འབད་བ་ཅིན་ཏེ་ད་ལས་རིམ་གཟིགས་མི་ཆ་ཁྱབ་སྦེ་ཏེ་ག་ར་འབད་རུང་འདྲ་ལགས། དེ་ཚུ་གིས་ད་མི་ཐོབ་ནི་གི་དོན་ལུ་ཨ་ནི་རྒྱུ་འདི་ཏེ་སྤང་ནི་གི་རྩིས་རྐྱབ་ནི་ཨིན་པས་ལགས། ད་ཨ་ནི་འབདཝ་ད་ལུ་ ད་གཟེར་ནད་ཀྱི་ད་རྒྱུ་མཚན་ངོ་མ་ག་ཅི་ལས་ཐོབ་སྨོ་ཟེར་བ་ཅིན་ད་ང་བཅས་ཨ་ནི་མི་འདི་ལོ་80་ལས་ཡར་ད་འགྱོ་བའི་སྒང་ལས་འདི་ང་བཅས་སྤྱིར་བཏང་ནང་ལགས། ང་བཅས་ལོ་30་དང་35་ཡར་ད་འགྱོཝ་ད་ལུ་ང་བཅས་ཀྱི་ལའིཕ་སི་ཊའིལ་ཌི་ཟིས་ཟེར་ད་མི་ཚེ་དང་བསྟུན་པའི་གི་ནད་གཞི་ཅིག་འདུག་པ་ལགས། ལགས། གནམ་མེད་ས་མེད་ད་ཆུང་ཀུ་བཟུམ་སྦེ་ཨེག་སར་སའིཛ་ཟེར་ལུས་སྦྱོང་ཡར་ད་གནམ་མེད་ས་མེད་མ་འབད། ཏེ་ཁྱིམ་ནང་སྡོད་རུང་རྐང་ཁྲི་ཅིག་ཁར་ཅིག་སྡོད། དེ་ལས་ལྟོ་ཅིག་བཟའ། དེ་ཊི་བི་ཅིག་སྨོ་ལགས། ཊི་བི་ཅིག་བལྟ། དེ་ལས་གཟུགས་གནམ་མེད་ས་མེད་སྤར་ནི་གི་ལུས་སྦྱོང་མི་འབད་བས་ལགས། ཅིག་དང་པ་ཨ་ནི་ལགས། ཏེ་ཨ་ནི་ཐོག་ཁ་ལས་གནམ་མེད་ས་མེད་ལྟོ་འདི་ཚུ་བཟའ། དེ་ལས་ང་བཅས་ཀྱི་བཞེས་སྒོ་འདི་ལེགས་ཤོམ་མེན་པར་ག་ཐོབ་གུ་ཐོབ་ག་ར་བཟའ་སྨོ་ལགས། ལགས་སོ། ཚྭ་མངམ་བཟའ། ཡང་ཅིན་མར་ཁུ་གནམ་མེད་ས་མེད་མི་བཟའ། ཨ་ནི་འདི་ཚུ་གིས་ད་ང་བཅས་ཀྱི་ནད་གཞི་ལའིཕ་སི་ཊའིལ་ཌི་ཛིས་ཟེར་མི་ནང་ལས་དང་པ་འདི་བླཌ་པེ་རེ་ཤར་ལུ་འོང་པ་ལགས། ཁྲག་ཤུགས། ཁྲག་ཤུགས་འདི་གནམ་མེད་ས་མེད་ཁྲག་ཤུགས་འགྱོ་བས་ལགས། ཁྲག་ཤུགས་གཅིག། གཉིས་པ་སླབ་ད་ལུ་གཟུགས་གནམ་མེད་ས་མེད་ཉམ་ཐག་ཉམ་ཐག་སྦེ་དེ་ལས་ཨོ་བི་སི་ཊི་ཟེར་འགྱོ། ད་ཨ་ནི་ཐོག་ཁ་ལས་ཌའི་བི་ཊིས་ཟེར་གཅིན་སྙི་གི་ནད་གཞི་ཐོབ། དེ་ལས་གསུམ་པ་སླབ་ད་ལ་ལུ་གིས་ཏམ་ཁུ་འཐུང་། ཨ་ནི་འདི་ཚུ་རིསཀ་ཕེཀ་ཊར་ཟེར་ཧམ་པ་མ་འདྲཝ་མ་འདྲཝ་ཡོད་པ་ལགས། དེ་འབདཝ་ད་མཇུག་མཐའ་མ་ལུ་ཨ་ནི་ག་ར་གིས་ག་ཅི་འབད་འོང་སླབ་པ་ཅིན་ང་བཅས་ཀྱི་ཁྲག་གི་རྩ་ལགས། ཁྲག་གི་རྩ་ནང་ག་དེམ་ཅིག་སྦེ་མི་འདི་གནམ་མེད་ས་མེད་ཉམས་འདུག་སྨོ་ལགས། ཉམས་སྦེ་ཏེ་ཁྲག་གི་རྩ་ནང་ལུ་མར་ཁུ་འདི་མངམ་ཡོད་པ་ཅིན་ད་ང་བཅས་ཁྲག་གི་རྩ་ནང་ཁོ་ན་ད་ང་བཅས་ལྡུམ་ར་ནང་ལུ་པའིཔ་ནང་ཆུ་བླུགས་འགྱོཝ་ད་ལུ་པའིཔ་གི་དོང་འདི་སྦོམ་ཡོད་པ་ཅིན་ཨ་ནི་ཆུ་འདི་གོ་ལེ་སྦེ་འགྱོ་འོང་པ་ལགས། ལགས་སོ། ཏེ་ཨ་ནི་ཆུ་འདི་མངམ་སྦེ་བཏོན་ནི་སྦེ་ཤུགས་སྦེ་བཏོན་ནི་སླབ་པ་ཅིན་པའིཔ་གི་དོང་འདི་ཆུང་ཀུ་བཟོ་དགོ་སྨོ་ལགས། ལགས་སོ། ཨ་ནི་ཅོག་འཐདཔ་སྦེ་ང་བཅས་ཀྱི་ཁྲག་གི་རྩ་ཡང་ལགས། དོང་ཁོ་ར་གི་སའིཛ་འོང་པ་ལགས། ལགས་སོ། ད་ཨ་ནཱ་ནང་ལུ་མར་ཁུ་མངམ་ཁྲག་ནང་ལུ་མར་ཁུ་མངམ་ཡོད་པ་ཅིན་ཨ་ནི་སའིཌ་ནང་ལས་ཕར་ཁོ་ཆག་སྟེ་ང་བཅས་དོང་འདི་ཆུང་ཀུ་བཟོ་བས་ལགས། དོང་ཆུང་ཀུ་བཟོཝ་ཅིག་ཁྲག་ཤུགས་མངམ་ལགས། ད་ཨ་ནི་འདི་མར་ཁུ་གི་སྨོ་ལགས། ཀླདཔ་གི་ང་བཅས་ཁྲག་གི་ནང་མར་ཁུ་ཨིན་མི་འདི། ཏེ་ཌའི་བི་ཊིས་དང་གཅིན་སྙི་གི་ནད་གཞི་ཨིན་མི་འདི་ཅོག་འཐདཔ་ཨིན་ལགས། ཨ་ནི་གིས་ང་བཅས་ཁྲག་གི་རྩ་འདི་ཆུང་ཀུ་བཟོ་བས་ལགས། དོང་འདི་ཆུང་ཀུ་བཟོ། ཨ་ནི་གིས་ཁྲག་ཤུགས་མངམ་བཟོ་འོང་ལགས། ཏེ་ག་དེ་ལ་ལུ་ཏམ་ཁུ་འཐུང་མི་འདི་ཚུ་ལགས། ཏམ་ཁུ་འཐུང་མི་འདི་ཚུ་ང་བཅས་ཀྱི་ཁྲག་ནང་ལུ་ཁྲག་བཏུབ་པ་པ་འགྱོ་ནི་གི་ཟེར་ཨ་ནི་པླེ་ཊི་ལེཊ་ཟེར་བ་ལགས། ང་བཅས་ལགཔ་བཏོག་ད་ལུ་དུམ་གྲ་ཅིག་རྐྱབ་ལས་ཁོ་ར་ཁྲག་འབར་འགྱོ་ནི་བ་ལགས། ཨ་ནི་འདི་པླེ་ཊི་ལེཊ་ཟེར་མི་ཨ་ནི་གིས་འབད་འོང་ལགས། ད་ཨ་ནི་ཏམ་ཁུ་འཐུང་མི་འདི་ཚུ་གིས་ཨ་ནི་གི་མངམ་འཐུང་མི་འདི་ཚུ་གིས་ལགས། ཨ་ནི་པླེ་ཊི་ལེཊ་འདི་ལཱ་འདི་བརྒྱ་ཐམ་པ་མངམ་འགྱོ་མས་ལགས། མངམ་སྦེ་སྡོད་མས། ཨ་ནི་འབདཝ་ད་ལུ་ཁྲག་བཏུབ་པ་པ་འགྱོ། དེ་ཨ་ནི་བཟུམ་སྦེ་ཏེ་ཨ་ནི་ཁྲག་གི་རྩ་འདི་དོང་ཆུང་ཀུ་འགྱོཝ་ད་ལུ་ཁྲག་ཤུགས་འགྱོཝ་ཨིན་ལགས། ཏེ་ཁྲག་ཤུགས་འདི་ང་བཅས་ཀྱིས་ཀོན་ཊོལ་མ་འབད་བ་ཅིན་དེ་ལས་ཀླདཔ་ནང་ཁྲག་ཤུགས་འདི་སྨོ་ལགས། ཀླདཔ་ཁྲག་ཤུགས་མངམ་འོངམ་ད་ལུ་ང་བཅས་རྩ་འདི་འཇིག་འགྱོ་འོང་ལགས། རྩ་འདི་འཇིག་འགྱོཝ་ད་ལུ་དེ་ལས་ཨ་ནི་གིས་གཟེར་ནད་ཧེ་མོ་རེ་ཇིག་སི་ཊོརོཀ་ཟེར་ཕོག་འོང་ལགས། ལགས། གཅིག་འདི་ག་དེམ་ཅིག་སྦེ་ཨ་ནི་ག་ར་བོ་ལོཀ་འགྱོ་སྨོ་ལགས། ག་ར་ཁྲག་འགྱོ་ནི་གི་རྩ་འདི་སུབ་འགྱོ་སྦེ་ཏེ་ཁྲག་འདི་ཡར་ཀླདཔ་ནང་མ་ལྷོད་པ་ཅིན་ཨིས་ཀི་མིག་སི་ཊོརོཀ་ཟེར་དེ་སྦེ་ཕོག་འོང་ལགས། སོ་རྒྱུ་མཚན་ངོ་མ་འདི་ཁྲག་ཤུགས་ཅིག་མེན་སྨོ་ལགས། དེ་འབདཝ་ད་ཁོང་གི་རིསཀ་ཕེཀ་ཊར་ཟེར་ང་བཅས་ཀྱི་ལའིཕ་སི་ཊའིལ་ཌི་ཛིས་གཅིན་སྙི་གི་ནད་གཞི་ཐོབ་མི་ཁྲག་ཤུགས་ལེགས་ཤོམ་སྦེ་ཀོན་ཊོལ་མ་འབད་ལགས། དེ་ལས་ཏམ་ཁུ་འཐུང་། ཏེ་ལུས་སྦྱོང་འདི་ཚུ་མ་འབད་ཅིན་ཨ་ནི་འདི་ཚུ་མེན་རིསཀ་ཕེཀ་ཊར་ཨིན་ལགས། དེ་མ་ཚད་ད་ང་བཅས་ར་གི་ད་ཇིནསི་ཟེར་རིགས་རྒྱུད་ལས་ལ་ལུ་རིགས་རྒྱུད་ནང་འོངམ་མས་པ་ལགས། ཨ་ནི་ཡང་ཡོད་ལགས། གཉིས་པ་སླབ་ད་ལུ་ད་ལ་ལུ་རང་བཞིན་གྱིས་ཁྲག་བཏུབ་པ་པ་འགྱོ་ནི་ཅིག་ཡོད་པ་ལགས། ད་ནད་གཞི་མ་འདྲཝ་ལེ་ཤ་ར་ཡོད་ལགས་ཨ་ནི་སྐོར་ལས། ད་ཨ་ནི་རང་བཞིན་གྱིས་ཨ་ནི་རྐྱངམ་ཅིག་མེན་པར་སོ་སོ་ནད་གཞི་རང་བཞིན་གྱིས་ད་ཇིནསི་ཟེར་རང་གི་རིགས་རྒྱུད་ནང་ལས་ཁྲག་བཏུབ་པ་པ་འགྱོ་མི་ཨ་ནི་ཚུ་གིས་ཁྲག་བོ་ལོཀ་རྐྱབ། ཨ་ནི་གིས་གཟེར་ནད་ཐོན་འོང་ལགས། ཏེ་ལ་ལུ་ཨམ་སྲུ་ཚུ་ཕོ་ནང་ཨ་ལུ་ཆགས་དོ་ལགས། ཨ་འདི་ག་ཡང་ང་བཅས་ཁྲག་གི་རྩ་ནང་ཁྲག་འདི་བཏུབ་པ་པ་འགྱོ་འོང་ལགས། ཨ་ནཱ་ཡང་རུང་ཨ་ལུ་སྐྱེ་བའི་དུས་ཚོད་ནང་ལུ་གཟེར་ནད་ཐོབ་ནི་གནམ་མེད་ས་མེད་རིསཀ་ཡོད་ལགས། ཏེ་ང་བཅས་ཨ་ནི་འདི་ར་ད་ག་ར་གིས་ཐོབ་ཟེར་མེན་ལགས། ད་ཨ་ནི་སྤྱིར་བཏང་ལུ་ཨ་ནི་སྦེ་ཡོད་ཟེར་ཞུ་དོ་ལགས། ལགས་སོ་ལགས་སོ། ད་ལྟོ་དྲུང་འཚོ་གི་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི། རྒྱུ་ག་ཅི་ལས་བརྟེན་ཏེ་གིས་སྦེ་ཐོབ་དོ་ག་ད་འདི་སྐོར་ལས་གསུངས་གནང་ཡི་ཟེར་ཞུ་ནི། ད་ལས་རིམ་གཟིགས་མི་ཆ་ཁྱབ་ཀྱིས་མཇུག་ད་ལྟོ་ནཱ་དྲུང་འཚོ་གིས་གསུངས་མི་འདི་ཚུ་ག་ར་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། གཙོ་བོ་ར་ད་ང་བཅས་ར་ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ཏེ་ད་སི་ཊོརོཀ་འདི་ཐོབ་དོ་ཡོད་པའི་ལོ་རྒྱུས་སྦེ་གསུངས་གནང་དེས་ཟེར་ཞུ་ནི་ལགས། ཁྲག་ཤུགས་ཀྱི་ནད་གཞི་འདི་ག་དེ་སྦེ་ཐོབ་སྨོ་ཟེར་བ་ཅིན་ད་ང་བཅས་ར་ཏེ་བརྒྱ་ལམ་ད་ལོ་30ཅིག་སྦེ་སྒང་ལས་ཏེ་ག་དེམ་ཅིག་སྦེ་ཏེ་ལུས་སྦྱོང་རེ་མ་འབད། དེ་བཟུམ་སྦེ་ར་ཏེ་ང་བཅས་ར་གིས་ཏེ་ཁ་སྲུང་འབད་དགོ་མི་རིགས་འདི་ཚུ་ཁ་སྲུང་མ་འབད། ཚྭ་གི་རིགས་མངམ་བཞེས། ཏེ་མར་ཁུ་གི་རིགས་མངམ་བཞེས། ཏེ་ཆང་དང་ཏམ་ཁུ་འདི་ཚུ་ལོངས་སྤྱོད་དཔ་འདྲཝ་ཅིག་འབད་བ་ཅིན་དེ་གིས་སྦེ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་ཡོད་ཟེར། ཁྲག་ཤུགས་ཐོབ་ཆེ་འདྲཝ་ཅིག་འབད་བ་ཅིན་ད་དེ་གིས་སྦེ་ཏེ་ད་གཟེར་ནད་འདི་ཐོབ་ནི་གི་ཉེན་ཁ་ཡོད་ཟེར་དྲུང་འཚོའི་ཁ་ཐུག་ལས་གསལ་ཏོག་ཏོ་སྦེ་ཏེ་གསུངས་གནང་ཡི་ཟེར་ཞུ་ནི་ལགས། ག་ར་གིས་དེ་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ཅི་འདི་ད་ལས་རིམ་གཟིགས་མི་ཆ་ཁྱབ་ཀྱིས་མཁྱེན་དགོཔ་ག་ཅི་འདུག་ཟེར་བ་ཅིན་ད་ཅི་ནཱ་དྲུང་འཚོའི་ཁ་ཐུག་ལས་ནད་རྟགས་འདི་ཚུ་ག་དེ་སྦེ་སྟོན་དགོཔ་འདི་ཚུ་ག་ར་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ག་དེ་སྦེ་གོ་ཡི་ཟེར་བ་ཅིན་ག་དེམ་ཅིག་སྦེ་ཏེ་གཟེར་ནད་འདི་ཐོབ་ཅིན་ཏེ་ད་སྨན་ཁང་ནང་ལུ་དུས་འཕྲལ་ལས་སྨན་ཁང་ནང་ལུ་ལྷོད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་རྟག་ཧ་ལུགས་སྦེ་ཧིང་སངས་ས་སྦེ་དྲག་ཚུགས་ཟེར། ག་དེམ་ཅིག་སྦེ་དུས་ཚོད་ཁར་ལུ་ལྷོད་མ་ཚུགསཔ་འདྲཝ་ཅིག་འབད་བ་ཅིན་ ཏེ་ད་ང་བཅས་ར་གི་མི་ཚེ་གི་གནས་སྟངས་ར་སྐྱོ་སུ་ཅིག་སྦེ་འགྱོ་འོང་ཟེར། གཟུགས་ཀྱི་ཡན་ལག་འདི་ཚུ་ཡང་སྤར་མ་ཚུགས། ད་ཨ་ནེ་སྦེ་ཏེ་འགྱོ་ནི་ཉེན་ཁ་ཡོད་པའི་ལོ་རྒྱུས་སྦེ་གོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་སྦེ་གི་ཏེ་ནད་རྟགས་ཏེ་བློ་བདའ་ཏོག་ཏོ་སྦེ་སླབ་མི་ཚུགས་ཟེར། དེ་བཟུམ་སྦེ་ར་ཏེ་གདོང་གཡོགས་ཏེ་གི་སྦེ་ཁ་གཡོགས་ཏེ་གི་སྦེ་ཨ་ནེ་སྦེ་འགྱོ་འོང་ཟེར་ད་གསུངས་ཏེ་འབདཝ་ལགས། ཨ་ནེ་སྦེ་བྱུང་ཅིན་ཏེ་སྨན་ཁང་ནང་ལུ་ལྷོད་ཚུགས་པ་ཅིན་ག་དེ་སྦེ་ད་ཅི་གི་གནས་སྟངས་གུ་ག་ཅི་གསུང་ནི་ཨིན་ལགས། ཨ་ནི་བཟུམ་ཅིག་བྱུང་སྲིད་པ་ཅིན་ལགས། ཨ་ནི་འདི་ནཱ་གིས་ཨ་ནེ་སྦེ་ཧ་གོ་དགོ་ལགས། གཅིག་འདི་ཀླདཔ་ནང་ཁྲག་བསུབ་སྦེ་ཨ་ནི་གཟེར་ནད་ཐོབ་མི་འདི་ད་ང་བཅས་ཀྱི་སྨན་ཁང་ནང་ལགས། ཚར་གཅིག་གུ་ར་གདོང་གཡོགས་འགྱོ་ལགཔ་རྐངམ་སྤར་མ་ཚུགས་སྨོ་ལགས། ཏེ་ནད་རྟགས་འདི་ངོས་འཛིན་འབད་བ་ཅིན་གྷན་ཊ་གསུམ་དང་ཕྱེད་གྷན་ཊ་གསུམ་དང་བཞི་གི་ནང་འཁོད་ནང་སྨན་ཁང་ནང་ལྷོད་ཚུགས་པ་ཅིན་འགོ་དང་པ་ལགས། ཨ་ནི་ང་བཅས་ཀླདཔ་ནང་ཨ་ནི་ཁྲག་བསུབ་མི་གི་ཨ་ནི་ད་བླཌ་ཀློཊ་ཟེར་ཁྲག་ར་མེན་པ་ལགས། ཁྲག་འདི་ཀློཊ་ནི་འགྱོ་མི་འདི་ད་ཨ་ནི་འདི་སེལ་ནི་གི་དོན་ལུ་སྨན་བཅོས་འདི་འཕྲལ་ལས་འབད་བཏུབ་ལགས། ཨ་ནི་སྨན་འདི་ཞུ་ཡི་ལགས། ག་དེམ་ཅིག་སྦེ་གྷན་ཊ་དྲུག་གི་ནང་འཁོད་ནང་ལྷོད་པ་ཅིན་ད་ད་རེས་ནངས་པ་ང་བཅས་ཀྱི་ཨིན་ཊར་ཝེན་ཤ་ནཱལ་ནིའུ་རོ་ཨིན་ཊར་ཝེན་ཤཱན་ཟེར་ལགས། ཨ་ནི་ང་བཅས་ཁྲག་འགྱོ་ནི་གི་རྩ་ནང་དོང་ཨ་ཙི་ཆུང་ཀུ་ཅིག་སྦེ་སྦེ་ཏེ་ཝའི་ཡར་ལགས་ཀེ་ཐེ་ཊར་ཟེར་སླབ་འོང་པ་ལགས། པའིཔ་ཆུང་ཀུ་འདི་ལགས། ང་བཅས་ཀྱི་ཨ་ནི་ཁྲག་གི་རྩ་ནང་ལས་སྦེ་ཡར་ད་ཀླདཔ་ནང་འགྱོ། ད་ཨ་ནི་བོ་ལོཀ་འགྱོ་མི་འདི་ལགས། བསུབ་མི་འདི་ཨ་ནི་གི་ཁྲག་གི་ཀློཊ་ལགས། ཨ་ནི་འདི་བཟུམ་སྦེ་བཏོན་དགོ་འོང་པ་ལགས། ཨ་ནི་འདི་གྷན་ཊ་དྲུག་གི་ནང་འཁོད་ནང་ལྷོད་སོང་འབད་ཚུགས་ལགས། ཏེ་དེ་འབདཝ་ད་ང་བཅས་ད་ལྟོ་འབྲུག་རྒྱལ་ཁབ་ནང་ཨ་ནི་འདི་མེད་ལགས། དེ་འབདཝ་ད་ལུ་གྷན་ཊ་གསུམ་དང་བཞི་གི་ནང་འཁོད་ནང་ལྷོད་སོང་པ་ཅིན་དེ་འཕྲལ་ལས་ང་བཅས་ཀྱི་སྨན་འདི་ཨ་ནི་གནམ་མེད་ས་མེད་སྨན་གསར་དྲགས་ད་ག་ར་གིས་ཧ་གོ་ནི་སླབ་པ་ཅིན་གསར་དྲགས་ལགས། ཚར་གཅིག་གུ་དེ་ད་ནི་གི་དྲག་ཚུགས་མི་ཨ་ནི་སྨན་བྱིན་ནི་གི་གྷན་ཊ་འདི་བཞི་གི་ནང་འཁོད་ལྷོད་དགོ་ལགས། ཏེ་གྷན་ཊ་དྲུག་གི་ནང་འཁོད་ནང་ལྷོད་པ་ཅིན་ད་ཕྱི་ཁ་ལས་མར་བཏང་སྟེ་ག་ཅི་ལོ་ཨ་ནི་ཨིན་ཊར་ཝེན་ཤཱན་ཀེཐ་ལེབ་འདི་རྐྱབ་སྦེ་ཏེ་ག་ཅི་ལོ་ཀློཊ་འདི་བཏོན་ཚུགས་ལགས། ག་དེམ་ཅིག་སྦེ་ཨ་ནི་འབད་མ་ཚུགས་པ་ཅིན་དེ་ལས་ད་རུང་ཁྲག་ཚི་བཏུབ་པ་འབད་མི་ཆ་ཚིལ་བཟོ་ནི་གི་སྨན་ཨིན་པ་ལགས། ད་ཨ་ནི་འདི་ཨེསི་པི་རིན་ཟེར་ཨ་ནི་འདི་བཟའ་དགོ་ལགས། ཨ་ནི་འདི་བྱིན་དོ་ལགས། སྨན་ཅིག་ད་ཨ་ནི་འབད་འོང་པ་ལགས། ད་ཡུན་རིངམོ་ག་དེམ་ཅིག་འགྱོཝ་ད་ལུ་མི་འདི་དྲག་པ་ལཱ་ཁག་འདུག་སླབ་མི་འདི་ད་ང་བཅས་ཀྱི་ཀླདཔ་འདི་ད་ཨ་རྟག་ར་ལྟོ་བཀྱེས་བཀྱེས་ས་མེད་པ་ལགས། ཕྲང་སླབ་པ་ཅིན་ང་བཅས་ལཱ་འབད་ནི་འདི་ཀླདཔ་ར་དགོ་ཡོད་སྨོ་ལགས། ཏེ་ཀླདཔ་ནང་ལུ་ཨ་རྟག་ར་ཁྲག་འགྱོ། ཁྲག་དང་གཅིག་ཁར་ལྟོ་དང་གཅིག་ཁར་ཏེ་ཨོག་སི་ཇེན་ཟེར་ཨ་ནི་ག་ར་བྱིན་དགོ་པས་ལགས། ད་ཨ་ནི་འབག་མི་གི་ད་སྣུམ་འཁོར་འདི་ང་བཅས་ཁྲག་མེད་པ་ལགས། ཏེ་ཁྲག་འདི་ཡར་ཀླདཔ་ནང་མ་ལྷོད་པ་ཅིན་ད་ང་བཅས་ཀླདཔ་འདི་ལྟོ་བཀྱེས་སྦེ་ཤི་དོ་མེད་པ་ལགས། ཏེ་ཀླདཔ་འདི་ཚར་གཅིག་དྲགམ་འགྱོ་བའི་སྒང་ལས་ཏེ་ང་བཅས་ཁ་སྤར་ནི་གི་ས་གོ་ལགཔ་དང་རྐངམ་སྤར་ནི་ས་གོ་འདི་ཚུ་གོ་ལེ་གོ་ལེ་ཤི་མེད་པ་ལགས། ཤི་བའི་སྒང་ལས་འདི་བློ་དགོངས་པ་ལཱ་ཁག་ཡོད་ལགས། ཤིཝ་ད་འདི་ཧྲེག་ད་ཤི་མེད་པ་ལགས། ཏེ་བློ་དགོངས་ནི་གི་དོན་ལུ་འདི་ལོ་གཉིས་གསུམ་ཨ་ནི་བཟུམ་འགོར་འོང་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་གོལ་ཌེན་པི་རི་ཡཌ་ཟེར་གོལ་ཌེན་ཊའིམ་པི་རི་ཡཌ་ཟེར་ 3.5 or 6 hours ཟེར་མི་འདི་གནམ་མེད་ས་མེད་ཁག་ཆེ་ལགས། ག་དེམ་ཅིག་སྦེ་ང་བཅས་ཨ་ནི་ལྷོད་མ་ཚུགས་པ་ཅིན་ད་ཀླདཔ་འདི་ཕྱི་ཁར་ལྟོ་མ་ཐོབ་པར་ཀླདཔ་ཁོ་རང་བཞིན་སྦོ་འོང་ལགས། ད་ཀླདཔ་ཨིན་ཁ་ཐུག་ཁྲག་མ་འགྱོ་སྨོ་ལགས། རང་བཞིན་སྦོ། རང་བཞིན་སྦོ་གི་ཀླདཔ་གི་གེ་སི་བར་ན་ཀོ་མེད་མི་འདི་ད་ཟེར་གནམ་མེད་ས་མེད་གནས་པའི་སྒང་ལས་བུང་བཏང་ནི་གི་ས་གོ་ཏེ་ག་ཅི་ལོ་ང་བཅས་མི་སྦེ་སྡོད་ནི་གི་ས་གོ་ག་ར་གེ་སི་བར་ན་ཀོ་འདི་སྨོ་ལགས། ད་ཨ་ནི་འདི་ཨེབ་པའི་སྒང་ལས་འདི་ང་བཅས་ཤི་འོང་ལགས། ད་ཨ་ནཱ་ལུ་སྨན་བཅོས་འདི་ག་བཟུམ་ཅིག་འོང་སླབ་པ་ཅིན་ཀླདཔ་ག་ར་སྦོ་བ་ཅིན་ང་ཐོད་པ་འདི་ཨམ་ཅིག་ནང་བཏོན་ལགས། བཏོན་སྦེ་ཕྱི་ཁར་བཏོན་འགྱོ། ཏེ་ང་བཅས་ཀྱི་ཐོད་པ་འདི་ས་གོ་ཨམ་ཅིག་ར་མེན་པ་ལགས། སྦོམ་ཟེར་ཆུང་ཀུ་ཟེར་ད་ནཱ་གི་ཐོད་པ་དང་ངེའི་ཐོད་པ་ང་བཅས་ཀྱི་ཨ་ནི་ལྒང་ཕུག་བཟུམ་སྦེ་སྦོམ་ཆུང་ཀུ་འགྱོ་མི་བཏུབ་པ་ལགས། ཨ་ནེ་སྦེ་ར་སྡོད་མི་སྨོ་ལགས། ཏེ་ཀླདཔ་འདི་སྦོ་ད་ལུ་ཕྱི་ཁར་འགྱོ་ནི་ས་གོ་མེད་ནི་གིས་ནང་ན་འགྱོ་འོང་ལགས། ནང་ན་འགྱོ་ད་ལུ་ཨ་ནི་འདི་གེ་སི་བཟུམ་འགྱོ་བ་ཅིན་ནང་ན་ཨ་ནི་གནས་འོང་ལགས། ཏེ་གནས་པའི་སྒང་ལས་ད་ནི་ཤི་བས། ཏེ་ཨ་ནི་གི་སྨན་བཅོས་འདི་ག་ཅི་སླབ་པ་ཅིན་ཐོད་པ་འདི་བཏོག་ཏེ་ཀླདཔ་འདི་ཕྱི་ཁར་བཏོན་འགྱོ་འོང་ལགས། ད་ག་དེམ་ཅིག་སྦེ་ཀླདཔ་ནང་ཁྲག་ཐོན་མི་གི་གཟེར་ནད་ར་ཨིན་པ་ཅིན་ཏེ་དེ་ཅིག་གུ་ཐག་བཅད་འབག་སྟེ་ཀླདཔ་འདི་ཁྲག་ཐོན་མི་འདི་ག་ར་བཏོན་དགོ། དེ་ལས་ཀླདཔ་གི་རྩ་ནང་ཁྲག་ཐོན་མི་འདི་བན་བྱ་འོང་ལགས། ལགས་སོ་ལགས་སོ། ད་ལྟོ་དྲུང་འཚོ་གི་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ཏེ་དྲག་ཤུགས་ཐོབ་ཆེ་འདྲཝ་ཅིག་འབད་བ་ཅིན་ད་ང་བཅས་རའི་ཁ་ཐུག་ལས་དུས་ཡུན་ཆུ་ཚོད་གསུམ་དང་བཞི་གི་ནང་འཁོད་ནང་ལུ་སྨན་ཁང་ནང་ལུ་ལྷོད་ཚུགསཔ་འདྲཝ་ཅིག་འབད་བ་ཅིན་ད་སྨན་བཅོས་ཡོད་པའི་གི་ལོ་རྒྱུས་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་ཕྱིས་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གིས་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་གཟུགས་ཀྱི་ཡན་ལག་འདི་ཚུ་སྤར་མ་ཚུགས་པར་སྦེ་འགྱོ་ནི་ཉེན་ཁ་ཡོད་ཟེར་ཏེ་དེ་སྦེ་གསུངས་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ག་ར་གིས་འདི་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་དྲག་ཤུགས་ལུ་དབྱེ་བ་གཉིས་སྦེ་གསུངས་གནང་དེས་ཟེར་ཞུ་ནི་ལགས། གཅིག་འདི་ཨིས་ཀི་མིག་ཟེར་དེ་སྦེ་སླབ་ཨིན་མས་ཟེར། ཁྲག་རྩ་བསུབས་ཏེ་གི་སྦེ་ཏེ་ད་ཨ་ནི་སྦེ་ཏེ་ད་གནས་སྟངས་ཨ་ནི་བྱུང་མི་ཅིག་ལུ་སླབ་ཨིན་པས་ཟེར་ཞུ་ནི་ལགས། གཅིག་འདི་ཧེ་མོ་རེ་ཇིག་ཟེར་ཏེ་ད་ཁྲག་རྩ་འདི་འགག་སྟེ་གི་སྦེ་འགྱོཝ་འདྲཝ་ཅིག་འབད་བ་ཅིན་དེ་གིས་ཏེ་ཨ་ནི་ཏེ་སི་ཊོག་ཐོབ་མི་དབྱེ་བ་གཉིས་སྦེ་ཨ་ནི་སྦེ་བརྩིཝ་ཨིན་པས་ཟེར་ཞུ་ནི། ད་ཅི་གི་གསུངས་མི་འདི་ཏེ་ཁྲག་རྩ་བསུབས་མི་འདི་ལུ་གསུངས་དེས་པ་ལགས། ད་ག་དེམ་ཅིག་སྦེ་ཁྲག་རྩ་འགག་སྟེ་གི་སྦེ་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཀླདཔ་གི་ནང་ལུ་ཁྲག་འདི་ཚུ་ཐོན་ཏེ་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་དེ་ལུ་དེ་གི་གནས་སྟངས་ ནང་ཨིན་པ་ཅིན་ག་དེ་སྦེ་ཡོད་ལགས། ག་དེམ་ཅིག་གི་ནང་འཁོད་ནང་ལུ་སྨན་ཁང་ནང་ལུ་ལྷོད་ཚུགས་དགོ་ལགས། སྨན་བཅོས་ཨིན་པ་ཅིན་ག་དེ་སྦེ། ཀླདཔ་ནང་ཁྲག་འཐོན་མི་ག་ར་ཚར་གཅིག་གུ་ག་ར་གཤག་བཅོས་འབད་དགོ་ཟེར་དེ་ཡང་མེན་ལགས། ལགས་སོ། ད་ང་བཅས་ཀྱིས་ཀླདཔ་ནང་ཁྲག་འཐོནམ་ད་ལུ་ཁྲག་གི་ད་ག་དེམ་ཅིག་འཐོན་ཡི་ག་ད་ཝོ་ལིའུམ་ཟེར་ཨ་ནི་བལྟ་དགོ་ལགས། ཨང་གཉིས་པ་སླབ་དོ། ང་བཅས་ཀླདཔ་འདི་ཨ་ནི་སྦེ་འདུག་སྨོ་ལགས། ད་ཐོད་པ་ནང་ན་འདུག་པ་ལགས། ཁྲག་འདི་ནང་ན་འཐོནམ་ད་ལུ་ཁྲག་མང་སུ་མང་སུ་འཐོན་པ་ཅིན་ཀླདཔ་འདི་གནོད་དེ་ར་འབག་འོང་ལགས། ད་ཅི་བཟུམ་སྦེ་ར་ཨིན་ལགས། ལགས། ཀླདཔ་འདི་གནོད་དེ་འབག་གལ་སྲིད་ནི་དེ་སྦེ་ག་ལས་འདི་མི་འདི་དྲན་པ་མེདཔ་སྦེ་འགྱོ་འོང་ལགས། ད་དྲན་པ་མེདཔ་སྦེ་ཡང་ཅིན་ཨ་ཙི་ཙི་ཁ་སླབ་ད་ལུ་ཧ་མ་གོ། ད་གླེན་གོ་བཟུམ་སྦེ། ད་མིག་ཏོ་ཡར་མར་བལྟ་སྟེ་ཁ་སླབ་ད་ལགཔ་ཡར་འཐུ་ས་ཡར་འཐུ་མ་བཏུབ་ན་ཡང་སྦེ་བལྟ་སྟེ་འོང་པ་ལགས། ད་ཀོན་ཕིའུ་ཞཱན་ཟེར་ལགས། ཨ་ནི་བཟུམ་ད་ཨ་ནི་བཟུམ་གྱི་ནད་རྟགས་ཅིག་བསྟན། ཡང་ཅིན་ཀླདཔ་ནང་ཁྲག་མང་སུ་སྦེ་འཐོན་ཏེ་འབད་བ་ཅིན་ཏེ་ང་བཅས་གཤག་བཅོས་འབད་ནི་གི་ཨིན་ཌི་ཀེ་ཤཱན་ནང་ཨིན་ཌི་ཀེ་ཤཱན་རྟགས་མཚན་བསྟན་པ་ཅིན་ལགས། དེ་འཕྲལ་ལས་གཤག་བཅོས་འབད་འོང་ལགས། ཨ་ནི་འདི་གཤག་བཅོས་ཀླདཔ་ནང་འགྱོ་སྟེ་ཀླདཔ་གི་ཁྲག་ག་བཏོན་དགོ་ལགས། ཁྲག་འཐོན་མི་འདི། ཏེ་ཁྲག་འདི་བཏོན་དགོ་ག་ལས་ཏེ་ཀླདཔ་འདི་རང་བཞིན་གྱིས་ཁོ་ར་གིས་ད་ས་གོ་ད་གནས་མ་གནས་པར་རང་བཞིན་སྦེ་ཡང་ཁྲེ་ཁྲེ་སྦེ་སྡོད་ཚུགས་པས་ལགས། ཨ་ནི་སྡོད་ཚུགསཔ་ད་ལུ་མི་འདི་ད་ལོག་ལོང་མི་ལགས། ལགས། ཨ་ནི་བཟུམ་ཨིན་ལགས། ལགས། ཏེ་སྨན་བཅོས་འདི་ད་ག་དེམ་ཅིག་སྦེ་ཀླདཔ་ནང་ཁྲག་འཐོན་སོ་སོ་ཀླདཔ་ག་ར་སྦོ་བ་ཅིན་ད་ཅི་བཟུམ་སྦེ་ཐོད་པ་འདི་བཏོན་བཞག་འོང་ལགས་ཕྱི་ཁར། ལགས། ཏེ་ལོག་སྟེ་ར་ང་པགས་ཀོ་འདི་ལོག་སྟེ་བཙེམ་སྟེ་བཞག་འོང་ལགས། ཏེ་ལགས། ནང་ན་གི་ཀླདཔ་གི་ཨ་ནི་ཁྲག་འཐོན་མི་འདི་ཡང་བཏོན་དགོ་ལགས། དེ་ལས་ནང་རྩ་འདི་ག་དེ་རེ་ཁྲག་འཐོན་མི་ཨ་ནི་བལྟ་སྦེ་ཡང་ཅིན་ང་བཅས་ཀྱིས་ཀི་ལིཔ་པིང་རྐྱབ་དགོ། ཡང་ཅིན་ག་ཅི་ལོ་ད་ཨིང་སྐད་ནང་ལས་འབད་བ་ཅིན་ཀོ་ཊ་རའིཛ་ཟེར་བསུབ་དགོ་ལགས། ཨ་ནི་ཁྲག་འཐོན་མི་འདི། ལགས་སོ། ད་དྲུང་འཚོ་གིས་སྨན་བཅོས་འདི་ཚུ་ཡང་ག་དེ་སྦེ་གནང་དོ་འདི་ཚུ་ག་ར་གསལ་ཏོག་ཏོ་སྦེ་གསུངས་གནང་སྟེ་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་ད་ཨ་ནི་བཟུམ་སྦེ་གི་གནས་སྟངས་བྱུངམ་འདྲཝ་ཅིག་འབད་བ་ཅིན་ལ་ལུ་ཅིག་ཐོདཔ་ར་ཕྱི་ཁར་བཏོན་ཏེ་གི་སྦེ་ཨ་ནི་སྦེ་བཞག་དགོ་པའི་གནས་སྟངས་ཡང་ཡོད་ཟེར་དེ་སྦེ་གསུངས་གནང་སྟེ་ཟེར་ཞུ་ནི། འདི་ཚུ་ག་ར་ང་བཅས་རའི་འབྲུག་རྒྱལ་ཁབ་ད་རེས་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཏེ་སྨན་བཅོས་གཤག་བཅོས་ཀྱི་སྨན་བཅོས་འདི་ཚུ་ཕུལ་དོ་ག་ལགས། ཨ་ནི་ཚུ་འདི་ད་ལྟོ་ཚུན་ཚོད་འབད་འབད་ས་ར་ཨིན་ལགས། ཏེ་ལ་ལུ་གིས་མནོཝ་མས་པ་ལགས། ང་བཅས་ཀྱི་ཀླདཔ་འདི་ཐོད་པ་འདི་ཕྱི་ཁར་བཏོནམ་ད་ལུ་མི་གིས་མི་སྦེ་མི་སྡོད་འོང་ཟེར། ཨ་ནི་འདི་ནཱ་གིས་ཧ་གོ་དགོ་ལགས། ཨ་ནི་ཀླདཔ་འདི་ཚར་གཅིག་ཕྱི་ཁར་འབོ་སྟེ་འོང་པ་ལགས། འབོ་སྟེ་འོངམ་ད་ལུ་ཏེ་ང་བཅས་པགས་ཀོ་ཡང་པགས་ཀོ་ཕྱི་ཁར་བཙེམ་སྦེ་བཞག་འོང་སྨོ་ལགས། ཕྱི་ཁར་འབོ་སྟེ་འོང་། ཟླཝ་གཅིག་གཉིས་ནང་འཁོད་ནང་ཀླདཔ་འདི་རང་བཞིན་གྱིས་ཆུང་ཀུ་འགྱོ་འོང་ལགས། ཏེ་ཨ་ནི་གི་དུས་ཚོད་ནང་ལུ་ནད་པ་ལེགས་ཤོམ་སྦེ་ལོང་མི་ལགས། དེ་ལས་ཨེགསི་རེ་ལུས་སྦྱོང་འབད་དགོ་འབད་དགོ་ཕི་ཟིའོ་ཐེ་ར་པི་ག་ར་འབད་སྨན་བཅོས་དྲག་ཤོས་ག་ར་ལེགས་ཤོམ་སྦེ་བཟོ་ག་ར་འབད་བ་ཅིན་ལེགས་ཤོམ་འགྱོ་ནི་ལགས། དེ་ལས་དེའི་ནང་འཁོད་ནང་ཟླཝ་གསུམ་དང་ཟླཝ་དྲུག་གི་ནང་ཟླཝ་དྲུག་གི་ནང་འཁོད་ནང་ཀླདཔ་འདི་ཨ་ནི་སྦེ་འགྱོ་ནི་ལགས། ག་དེམ་ཅིག་ཐོད་པ་མེན་སྨོ་ལགས། ཀླདཔ་འདི་ཧེ་མ་སྦོམ་མི་འདི་ཨ་ནི་སྦེ་འགྱོ་འོང་ལགས། ཏེ་ཨ་ནཱ་འགྱོཝ་ད་ལུ་ཨ་ནི་དུས་ཚོད་རནམ་ད་འདི་ལོག་སྟེ་ར་ཐོད་པ་འདི་ལོག་བཙུགས་པས་ལགས། ད་སི་ཀལ་ཟེར་ལོག་སྟེ་བཙུགས་འོང་ལགས། ལགས། ཏེ་ལོག་སྟེ་བཙུགས་སྦེ་ཏེ་ཧེ་མ་བཟུམ་ཨ་རྟག་བཟུམ་ཧེ་མ་བཟུམ་སྦེ་ང་བཅས་ག་བཟུམ་མཐོང་ཨ་ནི་བཟུམ་ཅོག་འཐདཔ་མཐོང་ལགས། ལགས། སོ་ཨ་ནི་ཚུ་འདི་འཛམ་གླིང་ག་ཏེ་འབད་འབདཝ་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་འབད་འབད་ས་ར་ཨིན་ལགས་འདི་ལགས། ལགས་སོ། གཤག་བཅོས་འདི་ཚུ་ཡང་ང་བཅས་ར་ནཱ་ལུ་ར་གནང་དོ་སྨོ་ལགས། ད་ཨ་ནི་བཟུམ་མའི་གནས་སྟངས་ཨིནམ་འདྲཝ་ཅིག་འབད་བ་ཅིན་ལ་ལུ་ཅིག་གིས་མི་མཁྱེན་དོ་འོང་ཟེར་ཞུ་ནི་ལགས། ང་བཅས་ར་འབྲུག་རྒྱལ་ཁབ་ནང་ར་གཤག་བཅོས་ཀྱི་ཏེ་རིམ་པ་འདི་ཚུ་ཡང་ནཱ་ར་འབད་གནང་དོ་ཨིན་པའི་ལོ་རྒྱུས་སྦེ་གསུངས་གནང་དེས་ཟེར་ཞུ་ནི། ག་ར་གིས་ཐུགས་ཁར་བསྣམ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ཅི་འདི་མཇུག་འདི་ལུ་ར་གཙོ་བོ་བསྟེན་དགོཔ་བཟུམ་ཅིག་སྦེ་དེ་སྦེ་མཐོང་ཡི་ཟེར་ཞུ་ནི་ལགས། ད་ང་བཅས་ར་གི་སི་ཊོརོཀ་ཐོབ་མི་གི་རྒྱུ་རྐྱེན་གཙོ་བོ་འདི་ར་དྲག་ཤུགས་ལས་བརྟེན་ཏེ་གིས་སྦེ་འདི་ཐོབ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལས་རིམ་གཟིགས་མི་ཆ་ཁྱབ་ཀྱིས་དྲག་ཤུགས་འདི་ག་དེ་དྲག་དྲག་སྔོན་འགོག་གི་ཐབས་ལམ་སྒྲིག་དགོཔ་འདི་ཁག་ཆེ་དོ་བཟུམ་ཅིག་དེ་སྦེ་ཚོར་ཡི་ཟེར་ཞུ་ནི་ལགས། སྔོན་འགོག་གི་ཐབས་ལམ་ཟེར་སླབ་ད་ལུ་ད་སི་ཊོརོཀ་ད་ག་དེམ་ཅིག་སྦེ་ཏེ་དྲག་ཤུགས་འདི་ཐོབ་སྟེ་གིས་ཨིནམ་འདྲཝ་ཅིག་འབད་བ་ཅིན་སྨན་ཁང་ནང་ལས་སྨན་གནངམ་ཨིན་པས་ཟེར་ཞུ་ནི་ལགས། དྲག་ཤུགས་མར་ད་ཕབ་ནི་གི་དོན་ལུ་ལགས། ད་ཨ་ནི་འབདཝ་ད་ལ་ལུ་ཅིག་གིས་དྲག་ཤུགས་ཀྱི་སྨན་བཞེས་དཔ་འདྲཝ་ཅིག་འབད་བ་ཅིན་ནད་གཞི་སོ་སོ་ཐོབ་པས་ལོ་ཟེར། ཏེ་ག་དེམ་ཅིག་ཚར་གཅིག་བཞེས་དཔ་འདྲཝ་ཅིག་འབད་བ་ཅིན་མི་ཚེ་གཅིག་བཞེས་དགོ་ཟེར་ཨ་ནི་སྦེ་ཏེ་ད་ལོ་རྒྱུས་ཕར་ཚུར་ལས་ཏེ་དྲིས་སྦེ་ལ་ལུ་ཅིག་ཨ་ནི་སྦེ་གོ་སྦེ་གོ་བ་ད་ལུ་བཟུམ་ཅིག་སྦེ་མཇལཝ་ཨིན་པས་ཟེར་ཞུ་ནི་ལགས། འདི་ཚུ་གི་སྐོར་ལས་ད་འདི་གནས་སྟངས་ཀྱི་སྐོར་ལས་ག་ཅི་ར་གསུང་ནི་ཡོད་ག་ལགས། ད་འགོ་དང་པ་ར་དྲག་ཤུགས་སླབ་ད་ལུ་ང་བཅས་ཀྱི་དྲག་ཤུགས་ཀྱི་ད་ནོར་མཱལ་ཟེར་སྤྱིར་བཏང་ལུ་ག་དེམ་ཅིག་དགོཔ་ཨིན་ན། ཕོ་ཚོད་སྨོ་ལགས། རེནཇ་ག་དེམ་ཅིག་དགོཔ་ཨིན་ན། དེ་ལས་ཨ་ནི་ད་ལས་མར་ད་དྲག་ཤུགས་ཀྱི་རོགས་སི་ཊེཇ་ཡོད་པ་ལགས། སི་ཊེཇ་དང་པ་གཉིས་པ་གསུམ་པ་ཟེར་ལགས། དང་པ་ར་བརྒྱུད་འཕྲིན་ཅིག་ལེན་གེ་སྨོ། ལྟ་མ་གོ་ཁ་ཕུལ་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། དང་པ་ར་ངོ་སྤྲོད་ཅིག་གསུངས་སྦེ་དྲི་བ་གསུང་བཀའ་དྲིན་བསྐྱང་གནང་ལགས། ད་ལགས་སོ། མོང་སྒར་ལས་བསོད་ནམས་ཞུ་དོ་ལགས། ད་མོང་སྒར་ལས་སློབ་དཔོན་བསོད་ནམས། ལགས་སོ། ཏེ་ཨའུ་ཚུ་བཟུམ་སྦེ་ར་བཞེས་ག་ལགས་ཧེ་མ་ར་ལགས། ཡོད་ལགས། མོང་སྒར་ལས་བསོད་ནམས་ཨིན་སྨོ་ལགས། སློབ་དཔོན་བསོད་ནམས་ཨིན་སྨོ། ཐུགས་རྗེ་ཆེ་ལགས། ལགས་སོ། སློབ་དཔོན་བསོད་ནམས་དྲི་བ་གསུང་བཀའ་དྲིན་བསྐྱང་གནང་ལགས། བརྒྱུད་ལམ་གྱི་སྟབས་མ་བདེཝ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་དྲི་བ་གསུང་བཀའ་དྲིན་བསྐྱང་གནང་ལགས། སྐུ་གཟུགས་བཟང་པོ་ལགས། ལགས་སོ། ད་ལྟོ་ལས་སློབ་དཔོན་བསོད་ནམས་ཀྱིས་དྲི་བ་གནང་སྟེ་ལགས། མོང་སྒར་ལས། ཨིན་རུང་བརྒྱུད་ལམ་གྱི་སྟབས་མ་བདེཝ་ཅིག་ཐོན་སྦེ་སྦེ་ལན་མ་ཚུགས། ག་དེམ་ཅིག་སྦེ་དོགས་པ་ཡོདཔ་འདྲཝ་ཅིག་འབད་བ་ཅིན་ལོག་སྟེ་ར་བརྒྱུད་འཕྲིན་ནང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། ད་ཅི་འཕྲོ་མཐུད་དེ་གསུང་གནང་ལགས། ད་ང་བཅས་ཁྲག་ཤུགས་ཀྱི་སྡེ་ཁར་འབདཝ་ད་ལུ་ད་ང་བཅས་ཁྲག་ཤུགས་ཨ་རྟག་ར་ཨ་མ་སྨན་ཁང་ནང་འགྱོ་དོ་དོ་ནམ་བར་ཟེར་ཨང་གཉིས་པ་གཉིས་སྦེ་ཐོན་འོང་མས་ལགས། གཅིག་གདོང་ཁ་དང་འོག་ལས། ཏེ་གདོང་ཁ་གི་འདི་ད་ཨེག་ཛེམ་པཱལ་སྦེ་བཞག་པ་ཅིན་ལགས། 120 by 80 ཟེར་བཞག་གེ་སྨོ་ལགས། གདོང་ཁ་འདི་ཨ་ནི་ཁྲག་ཤུགས་འདི་ག་བཟུམ་སླབ་པ་ཅིན་ང་བཅས་ཀྱི་དོན་ཧིང་འདུག་མེན་ན་ལགས། དེ་ཡང་མ་ཀོན་ཊེག་ཤཱན་ཟེར། ཨ་ནི་འབདཝ་ད་ལུ་ཨ་ནི་གི་པྲེ་ཤར་འདི་གདོང་ཁ་གི་འདི་ཨིན་པས་ལགས། ད་ཨ་ནི་གདོང་ཁ་གི་ནམ་བར་འདི་ལགས། ཨ་ནི་འདི་ཀོན་ཊེག་ཤཱན་གྱི་སིས་ཊོ་ལིག་བླཌ་པྲེ་ཤར་ཟེར་སླབ་འོང་པས་ལགས། ད་རྫོང་ཁ་ལས་ག་ཅི་ཨིན་ན་ང་ཨ་ནི་མི་ཤེས་པས་ལགས། དེ་ལས་ད་འོག་ཐོག་གི་ཨིན་མི་ནམ་བར་འདི་ལགས། ད་ཨ་ནི་འདི་ད་ང་བཅས་དོན་ཧིང་འདི་ཚར་གཅིག་མ་ནི་ཀོན་ཊེཀཊ་འབད་སྨོ་ལགས། དེ་ལས་ལོག་སྟེ་རི་ལེགསི་འབད་དོ་ལགས། ད་རི་ལེགསི་སླབ་པ་ཅིན་ད་ཧེ་མ་གི་ཨ་རྟག་ལེགས་ཤོམ་སྦེ་འགྱོ་མི་འགྱོ་མི་ཨ་ནི་ལུ་འདི་རི་ལེགས་ཤཱན་སླབ་འོང་ལགས། ད་ཨ་ནི་འདི་ཌའི་སི་ཊོ་ལིག་པྲེ་ཤར་ཟེར་སླབ་འོང་ལགས། ད་ཨ་ནི་འདི་ང་བཅས་པྲེ་ཤར་ད་ཨ་ནི་ཨིན་ལགས། ཏེ་ཁྲག་ཤུགས་ནང་འབྲེལ་ཁ་འབདཝ་ད་ལུ་ང་བཅས་ཀྱིས་སྤྱིར་བཏང་ནང་ནོར་མཱལ་ཟེར་ག་དེམ་ཅིག་ནང་བཞག་དགོཔ་སྨོ་སླབ་པ་ཅིན་ཉུང་སུ་ར་120 by 80 ལགས། Less than or equal to 120 by 80 ཟེར་སླབ་འོང་པས་ལགས། ཏེ་ག་དེམ་ཅིག་སྦེ་120་དང་དང་པ་གི་འགོ་དང་པ་ནམ་བར་ཨང་དང་པ་འདི་ལགས། 121་དང་139་ཚུན་ཚོད་ཡོད་པ་ཅིན་ཨ་ནི་འདི་པྲི་ཧའི་པར་ཊེན་ཤཱན་ཟེར་སླབ་འོང་ལགས། ཁྲག་ཤུགས་མཐོ་ནི་གི་ས་གོ་འདུག་སྨ་རེ་ཟེར་ལོ་རྒྱུས་མས་ལགས། ཨ་ནི་འདི་པྲི་ཧའི་པར་ཊེན་ཤཱན་ཟེར། ག་དེམ་ཅིག་སྦེ་ཡར་གདོང་ཁ་གི་འདི་ད་140་ལས་ཡར་ལྟག་ལས་མར་ཡོད་པ་ཅིན་ལགས། ཏེ་ཨ་ནི་འདི་སི་ཊེཇ་དང་པ་ཟེར། སི་ཊེཇ་ཨང་དང་པ་ཟེར། ད་ཁྱོད་ཁྲག་ཤུགས་འདི་མཐོ་ཆི་ནུག་ཟེར། ཨ་ནི་འདི་ཨང་དང་པ་ཐོབ་ནུག་ཟེར་ཨ་ནི་བཟུམ་མས་ལགས། ཨ་ནི་འདི་སི་ཊེཇ་1་ཧའི་པར་ཊེན་ཤཱན་ཟེར་སླབ་འོང་། ཁྲག་ཤུགས་ཨང་དང་པ་ལགས། ག་དེམ་ཅིག་སྦེ་160་ལས་ལྟག་ལས་མར་ཡོད་པ་ཅིན་ཨ་ནི་འདི་སི་ཊེཇ་གཉིས་པ་ཟེར་སླབ་འོང་ལགས། སོ་ང་བཅས་ཀྱི་ད་ཁྲག་ཤུགས་འདི་མཐོ་བའི་སྒང་ལས་ད་ག་དེམ་ཅིག་སྦེ་པྲི་ཧའི་པར་ཊེན་ཤཱན་ཟེར་ཐོབ་ནི་གི་ས་གོ་འདུག་སྨ་རེ་ཟེར་ཨ་ནི་གི་ས་གོ་ནང་ལྷོད་པ་ཅིན་ད་ག་དེ་སྦེ་ང་བཅས་ཀྱི་ཁྲག་ཤུགས་འདི་ཕབ་བཏང་ནི་སྨོ་ཟེར་བ་ཅིན་ལུས་སྦྱོང་འབད་ནི་ལགས། ཏེ་ཚྭ་ཉུང་སུ་ཟ་ནི། ཏེ་བཞེས་སྒོ་ནང་མར་ཨ་ཙི་ཉུང་སུ་སྦེ་ཟ་དགོ་ལགས། དེ་ལས་ཏེ་ད་ཁ་སྲུང་འབད་དགོ་ཟེར་ཨིན་ལགས། ཁ་སྲུང་འབད་དགོ་སླབ་ད་རྩ་དང་པོ་ལས་མ་ཟ་ཟེར་མེན་ལགས། ཟ་ནི་ཟ། དེ་འབདཝ་ད་ལུ་དགོཔ་ཙམ་ཅིག་ལགས། མངམ་མ་ཟ་ཟེར་སླབ་ད་ཨིན་མས་པ་ལགས། དེ་ལས་ལུས་སྦྱོང་འདི་འབད་ར་འབད་དགོ་ལགས། ལུས་སྦྱོང་འདི་ཉིནམ་གཅིག་ནང་ཝོ་ཀིང་ཟེར་ལམ་འགྱོཝ་ད་ལུ་ད་སྐར་ཆ་ལས་འབད་བ་ཅིན་30། ད་30 མི་ནིཊས་ཙམ་ཅིག་འབད་ནི་ལགས། ཉིནམ་རེ་རེ་ནང་། ཟ་ཨ་ནི་ཨེགསར་སའིཛ་ཚུ་ག་ར་འབད། ལུས་སྦྱོང་ག་ར་འབད། ཏེ་བཞེས་སྒོ་ཡང་ཁ་སྲུང་ཨ་ཙི་རེ་འབད། ད་ཨ་ནི་འབད་བ་ཅིན་དེ་ལས་ཧབ་ཏ་རེ་ང་བཅས་ཅེཀ་རྐྱབ་དགོ་ལགས། ཏེ་ཨ་ནེམ་ཅིག་ནང་ར་འབད་བ་ཅིན་རུང་རང་གིས་ཁ་སྲུང་འབད་ལུས་སྦྱོང་འབད་ཀོན་ཊོལ་འབད་ལེགས་ཤོམ་སྦེ་བཀག་ཐབས་འབད་ཚུགས་པ་ཅིན་ཏེ་སྨན་ཟ་ནི་གི་གོ་སྐབས་འདི་ཉུང་སུ་འདུག་པ་ལགས། ག་དེམ་ཅིག་སྦེ་སྨན་ཟ་ནི་གི་ས་གོ་ནང་ལྷོད་ལགས། སི་ཊེཇ་དང་པ་ཟེར་ཨ་ནི་གི་ཨ་ནི་འདི་ང་བཅས་སྨན་བྱིན་འོང་པ་ལགས། ཏེ་སྨན་འདི་ཚར་གཅིག་ཟ་བའི་སྒང་ལས་ང་བཅས་ལ་ལུ་སྨན་ཁང་ནང་འོང་ནི་ལགས། སྨན་ཟ་སྦེ་ད་ང་གི་ཁྲག་ཤུགས་འདི་ད་ནོར་མཱལ་ཡར་སོ་ནུག་ཟེར། ལེགས་ཤོམ་ཡར་སོ་ནུག་ཟེར། ད་ང་སྨན་མི་ཟ་ཟེར། ང་བཅས་ཀྱིས་ག་ཅི་ཧ་གོ་སྨོ་ཟེར་བ་ཅིན་ད་ལྟོ་ནཱ་གི་ཁྲག་ཤུགས་འདི་མར་ཕབ་སྦེ་ལེགས་ཤོམ་སྦེ་འགྱོ་བཅུག་མི་འདི་སྨན་ཟ་ནི་འདི་གིས་འོང་མི་ལགས། ཏེ་སྨན་འདི་མ་བཞག་པ་ཅིན་ད་རོགས་འདི་ཡར་ལྟ་འགྱོ་འོང་ལགས། ང་བཅས་ཀྱིས་སྨན་འདི་ཚར་གཅིག་འགོ་བཙུགས་པའི་སྒང་ལས་ཁྲག་ཤུགས་འདི་ལེགས་ཤོམ་སྦེ་ར་སྡོད་ཚུགས་པ་ཅིན་རང་གིས་ཨ་ནི་འདི་ག་ཅི་ལོ་ད་སྨན་གྱིས་མཁལ་རྡོག་གནོད་འོང་ལོ་ཟེར་མཆིན་པ་གནོད་འོང་ཟེར་ལོ་རྒྱུས་ལེ་ཤ་འདུག་པ་ལགས། ཏེ་མི་ཚར་གཅིག་ཟ་བའི་སྒང་ལས་ཨ་རྟག་ར་ཟ་དགོ་པས་ཟེར་སླབ་ནམ་ཚད་མེད་པ་ལགས། དེ་ད་སོ་སོ་ལོ་རྒྱུས་སླབ་པ་ཅིན་ད་ཏམ་ཁུ་འཐུང་མི་འདི་ཚུ་ལགས། ཏེ་ཆང་འཐུང་མི་འདི་ཚུ་ཤེས་ཤེས་པས་ལགས། ཏམ་ཁུ་དང་ག་ཅི་ལོ་ཆང་འཐུང་བ་ཅིན་གཟུགས་ལུ་གནོད་པ་ཕོག་འོང་ཟེར། ཨིན་ཏེ་ར་འབད་རུང་བཏང་བྱིན་མི་ལགས། ཏམ་ཁུ་འཐུང་ཆང་འཐུང་སྨོ་ལགས། ཏེ་སྨན་ཟེར་མི་འདི་རང་གི་གཟུགས་ལུ་ཕན་ཐོགས་མི་ཨིན་ལགས། ཏེ་མི་ཚེ་གཅིག་ཟ་སྟེ་འབད་རུང་ར་རང་གི་སྨན་མེན་པར་ངེ་གི་ཟས་འདི་མེན་མས་ཟེར་གཟུགས་ཀྱི་ཟས་ལེགས་ཤོམ་འདི་མེན་ཟེར་རང་གིས་ཟ་དགོ་ལགས་དེ་སྦེ་ལགས། ཏེ་མི་ཚེ་གཅིག་ཟ་སྟེ་འབད་རུང་ར་ད་མཁལ་རྡོག་དང་མཆིན་པ་གིས་གནོད་འོང་ཟེར་མི་ལོ་རྒྱུས་ད་ཨ་ནི་ལགས། སྨན་རྣམ་པ་མ་འདྲཝ་ལེ་ཤ་ར་ཡོད་པ་ལགས། ད་ལ་ལུ་ད་མེ་ཊ་བོ་ལི་ཛིམ་ཟེར་སླབ་པ་ཅིན་ད་སྨན་འདི་ལེགས་ཤོམ་སྦེ་འགྱུར་བཅོས་བཟོ་ནི་ཅིག་མེན་པ་ལགས། ད་ནཱ་གཟུགས་ནང་ལུ་མཁལ་རྡོག་དང་མཆིན་པ་འབད་འོང་ལགས། ཏེ་སྨན་ཟཝ་ད་ལུ་ཏེ་ཟླཝ་དྲུག་དང་ལོ་གཅིག་ནང་འཁོད་ནང་ཨ་རྟག་ར་མཁལ་རྡོག་མཆིན་པ་ཅེཀ་རྐྱབ་ཅི་ར་ཏེ་ཨ་ནི་བརྟེན་ཏེ་ང་བཅས་ཀྱིས་སྨན་འདི་ཕབ་སེང་འབད་ན་སྨན་སོ་སོ་འགྱུར་ནི་འགྱུར་བཅོས་འབད་ནི་ན་ག་ར་ང་བཅས་སྨན་གྱི་དྲུང་འཚོ་ཚུ་གིས་བལྟ་སྦེ་འབད་འོང་ལགས། ཏེ་ཨ་ནི་འདི་རྩ་དང་པོ་ལུ་འདྲོག་དགོཔ་ཅིག་མེད་ལགས། དྲང་སླབ་པ་ཅིན་ཏེ་སྨན་ཚར་གཅིག་ཟ་བའི་སྒང་ལས་རང་གཟུགས་ལུ་ཕན་ཐོགས་ཡོད་པ་ཅིན་ཏེ་རང་སེམས་དགའ་སྦེ་ཟ་དགོ་ལགས། ཨ་ནི། ལགས་སོ། མཁལ་རྡོག་དང་མཆིན་པ་ལུ་ཙམ་ཅིག་གནོད་ནིའི་ཉེན་ཁ་ཡོད་ལགས། ཨིན་ལགས། ད་ང་བཅས་ཀྱིས་སོ་སོ་མིག་ཏོ་མ་མཐོངམ་འགྱོ་ནིའི་ཉེན་ཁ་ཡོད། སྨན་དྲག་ར་དྲག་པའི་སྒང་ལས་ད་ཨ་ནི་བཟུམ་མའི་ལོ་རྒྱུས་ལེ་ཤ་གོ་ཡི་ལགས། ཏེ་ད་སྨན་ཟཝ་ད་ལུ་སྨན་རྣམ་པ་མ་འདྲཝ་ཡོད་ལགས། ཏེ་སྤྱིར་བཏང་ལུ་འབད་བ་ཅིན་ད་སྨན་ང་བཅས་ཀྱི་གཟུགས་ལུ་ཕྱི་ཁར་འཐོན་ཚུགས་མི་ས་གོ་འདི་འགྱུར་བཅོས་འབད་ས་གོ་འཐོན་ཚུགས་མི་འདི་མཁལ་རྡོག་དང་མཆིན་པ་ཙམ་ཅིག་ལགས། ཨ་ནི་འགྱུར་བཅོས་འབད་འོང་མས་ལགས། མེ་ཊ་བོ་ལའིཛ་ཟེར། ཨ་ནི་ནི་ཙམ་ཅིག་ཨིན་ལགས། དེ་སྨན་གྱི་སའིཌ་ཨི་ཕེཀཊ་ཟེར་སོ་སོ་སའིཌ་ཨི་ཕེཀཊ་ལེ་ཤ་ར་འདུག་པ་ལགས། ད་མགུ་སྨན་ཅིག་ཟ་རུང་མགུ་སྨན་གྱི་སའིཌ་ཨི་ཕེཀཊ་ལགས། ད་སའིཌ་ཨི་ཕེཀཊ་སླབ་པ་ཅིན་ད་ཨ་ནི་བརྟེན་པའི་གི་མ་འདྲཝ་ཅིག་རྐྱེན་ཅིག་འབྱུང་འདུག་པ་ལགས། ད་སྨན་འདི་ག་ར་ལུ་དེ་སྦེ་ཡོད་ལགས། ཏེ་ཨ་ནི་ཅིག་འགྱོ་མས་ཟེར་སླབ་སྦེ་མ་ཟ་བར་བཞག་མི་བཏུབ་ལགས། ད་རྒྱུ་ངོ་མ་ར་ད་རིསཀ་དང་བེ་ནི་ཕིཊ། ཨ་ནི་སྨན་ཟ་བ་ཅིན་ང་གནམ་མེད་ས་མེད་ཕན་ཐོགས་མས་ཟེར། 90% འདུག། དེ་འབདཝ་ད་ཨ་ནི་སྨན་ཟཝ་ད་ལུ་ཨ་ནི་རྐྱེན་འབྱུང་ནི་འདུག་མས་ཟེར། 100 10 ཙམ་ཅིག་འབད་བ་ཅིན་ད་ནཱ་གིས་བརྟག་ཞིབ་འབད་དགོ་ལགས། ད་ཁྱེད་ 10 ལུ་བལྟ་སྦེ་སྡོད་ན་90 ལུ་ཐམ་བལྟ་སྦེ་ན་ཨ་ནི་བལྟ་སྦེ་འབད་དགོ་ལགས། ལགས་སོ་ལགས་སོ། ད་ཅི་འདི་ད་ལོ་རྒྱུས་ཚུ་དེ་སྦེ་ཉན་སྦེ་བལྟཝ་ད་ལུ་ག་དེམ་ཅིག་སྦེ་མཁལ་རྡོག་གི་ནད་གཞི་ཅིག་ཡང་ཡོད། དེ་བཟུམ་སྦེ་ར་དོན་ཧིང་གི་ནད་གཞི་ཅིག་ཡང་ཡོད། དེ་ལས་དྲག་ཤུགས་ཅིག་ཡང་ཡོད། གུ་རམ་གྱི་ནད་གཞི་ཅིག་ཡང་ཡོད་སྦེ་འབད་བ་ཅིན་སྨན་བཞེས་སྨན་གྱི་ཚབ་ལུ་ག་ཅི་སོ་སོ་ཡོད་ག་ལགས། སྨན་དཔྱད་དེ་ཚུ་ལཱ་ཁག་ཡོད་དོ་བཟུམ་ཅིག་སྦེ་མཐོང་མས་པས་ལགས། སྤྱིར་བཏང་ལུ་འབད་བ་ཅིན་ད་དྲག་ཤུགས་ཡོད་མི་ཚུ་གིས་ག་ཏེ་ཨིན་རུང་ད་རུང་ཨ་ནི་གཅིན་སྙི་གི་ནད་གཞི་འོང་ར་འོང་ལགས། གཅིན་སྙི་གི་ནད་གཞི་དང་དྲག་ཤུགས་གཅིག་ཁར་འོང་པའི་སྒང་ལས་དྲག་ཤུགས་དེ་ལེགས་ཤོམ་སྦེ་བཀག་ཐབས་མ་འབད་ཀོན་ཊོལ་མ་འབད་བ་ཅིན་དོན་ཧིང་ནད་གཞི་འབྱུང་། དོན་ཧིང་རྩ་ལུ་ཕོག། དོན་ཧིང་རྩ་དེ་བོ་ལོཀ་འགྱོ་སུབ་དོ་བཟུམ་སྦེ་འབྱུང་། ཡང་ཅིན་ཀླདཔ་ལུ་འབྱུང་། ཡང་ཅིན་མཁལ་རྡོག་ལུ་འབྱུང་། ཡང་ཅིན་མིག་ཏོ་ལུ་འབྱུང་ལགས། ད་དྲག་ཤུགས་འདི་དྲག་ཤུགས་ག་ཏེ་འབྱུང་། དྲག་ཤུགས་ཀྱི་རྩ་འདི་ག་ཏེ་འདུག་པ་ལགས། ཁྲག་འབྱུང་ནི་གི་རྩ་འདི་ལགས། ད་དྲག་ཤུགས་ཀྱིས་ལེགས་ཤོམ་བཀག་ཐབས་མ་བཏང་བ་ཅིན་མིག་ཏོ་མ་མཐོངམ་འགྱོ་ནི་ཉེན་ཁ་ཡོད། མིག་ཏོ་ནང་ཁྲག་གི་རྩ་འདི་འགག་འགྱོ་སྟེ། ཀླདཔ་ནང་འགག་འགྱོ་སྟེ་གཟེར་ནད་ཐོབ། ད་ང་བཅས་དོན་ཧིང་ནང་ནད་གཞི་གནོད་པ་ཕོག་བོ་ལོཀ་འགྱོ། ཡང་ཅིན་སུབ་སྦེ་འགྱོ་ནི་སྨོ་ལགས། མཁལ་རྡོག་མེདཔ་འགྱོ། ད་ལེགས་ཤོམ་སྦེ་མནོ་བསམ་བཏང་བ་ཅིན་ད་གཙོ་ངོ་མ་ར་དྲག་ཤུགས་མེན་པ་ལགས། ཏེ་སྨན་འདི་ང་བཅས་དྲག་ཤུགས་འདི་མར་ཕབ་ནི་གི་དོན་ལུ་བྱིན་མས་པ་ལགས། ད་ང་བཅས་སྨན་འདི་མ་འདྲཝ་མ་འདྲཝ་འདུག། ཨ་ནི་ཟཝ་ད་ཨ་ནི་ཕོག་མས་ཟེར་མནོ་བསམ་བཏང་ག་ར་བཏང་བ་ཅིན་སྨན་དཔྱད་ར་རྐྱབ་མི་ཚུགས་ལགས། ཏེ་ད་ཅི་སླབ་དོ་བཟུམ་སྦེ་ལེགས་ཤོམ་སྦེ་རིསཀ་དང་བེ་ནི་ཕིཊ། ལགས། ཏེ་ང་བཅས་སའིཌ་ཨི་ཕེཀཊ་འདི་སྨན་ག་ར་ལུ་འདུག་པ་ལགས། ད་ཨ་ནི་འདི་ར་འབད་རུང་ར་ཏེ་ང་བཅས་དྲུང་འཚོ་གིས་སྨན་བྱིནམ་ད་ལུ་ཨ་ནི་ནི་འདི་གཅིག་ཁར་འགྱོ་བཏུབ་མས། ད་ཨ་ནི་གཅིག་ཁར་འགྱོ་ད་ཨ་ནི་ནི་གནོད་སྐྱོན་གནམ་མེད་ས་མེད་མི་ཕོག་པས་ཟེར་ཨ་ནི་ང་བཅས་བརྟག་དཔྱད་རྐྱབ་སྦེ་ག་ར་དྲུང་འཚོ་གིས་བྱིན་འོང་ལགས་ཨ་ནི་འདི། ལགས། ད་ཨ་ནི་འདི་མ་པ་ནདཔ་ཚུ་གིས་ར་ཧ་གོ་ནི་འདི་ཁག་ཆེ་ལགས། ལགས་སོ། ལགས་སོ། ད་ལྟོ་དྲུང་འཚོ་གིས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི། ལ་ལུ་ཅིག་གིས་ཏེ་དྲག་ཤུགས་ཐོབ་ཆི་ནུག་ཟེར་བ་ཅིན་རྣམ་རྟོག་ལང་དོ་བཟུམ་སྦེ་ལགས། ཏེ་སྨན་ད་མི་ཚེ་གཅིག་ཟ་དགོ་ཟེར། ད་ལ་ལུ་ཅིག་གིས་མ་བཞེས་པར་སྦེ་དེ་སྦེ་བཞུགསཔ་ཨིན་མས་ཟེར་ཞུ་ནི་ལགས། དེ་གིས་ཏེ་ད་ལོ་རྒྱུས་ཏེ་ད་དེ་སྦེ་ད་གོ་བ་ད་ལོག་བཟུམ་ཅིག་སྦེ་གོ་སྦེ་ལ་ལུ་ཅིག་གིས་མ་བཞེས་པར་ཡང་བཞུགས་པའི་ལོ་རྒྱུས་སྦེ་དེ་སྦེ་གོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དྲུང་འཚོ་གིས་ལེགས་ཤོམ་སྦེ་བརྟག་དཔྱད་གནང་། བརྟག་དཔྱད་གནང་སྟེ་གིས་སྦེ་ཏེ་དེ་ཏེ་དྲག་ཤུགས་དེ་བཟུམ་སྦེ་ར་ནད་གཞི་དོན་ཧིང་གི་ནད་གཞི་མཁལ་རྡོག་གི་ནད་གཞི་དེ་ཚུ་ཡོདཔ་འདྲཝ་ཅིག་འབད་བ་ཅིན་དེ་ལུ་ཡང་ལེགས་ཤོམ་སྦེ་གཟིགས་སྦེ་ཏེ་ད་གནས་སྟངས་དེ་ཚུ་ལེགས་ཤོམ་སྦེ་མཐིལ་ཕྱིན་སྦེ་གཟིགས་ཏེ་གིས་སྦེ་སྨན་དེ་ཚུ་གནང་དོ་ཨིན་མས་ཟེར་ཞུ་ནི་ལགས། ག་དེམ་ཅིག་སྦེ་ད་ཨ་ནི་སྨན་འདི་མ་བཞེསཔ་འདྲཝ་ཅིག་འབད་བ་ཅིན་དེ་གིས་ཏེ་དྲག་ཤུགས་ཏེ་ད་ང་བཅས་ར་གི་ཏེ་གཟུགས་ཁ་ལུ་དྲག་ཤུགས་ཚད་ལས་བརྒལ་ཏེ་གིས་སྦེ་འགྱོ། ཚད་ལས་བརྒལ་ཏེ་སྦེ་འགྱོཝ་ད་ར་ད་ང་བཅས་ཀྱིས་ཏེ་གཟེར་ནད་ཟེར་མི་འདི་ཐོབ་ཟེར། ཏེ་ཐོབ་པའི་སྒང་ལས་ང་བཅས་ར་གི་གཟུགས་ཀྱི་ཡན་ལག་འདི་ཚུ་ཡང་འབག་མ་ཚུགས་པར་སྦེ་དེ་སྦེ་འགྱོཝ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་ཏེ་མང་ཤོས་ཅིག་གིས་གནས་སྟངས་ག་དེ་སྦེ་འགྱོ་དོ་ག་འདི་མཁྱེན་དོ་འོང་ཟེར་ཞུ་ནི་ཨིན་ལགས། ཚར་གཅིག་ཏེ་ད་ནད་གཞི་འདི་ཐོབ་ཆི་བའི་སྒང་ལས་ཏེ་ལོག་ཨ་རྟག་ཧ་ལུ་དྲག་ནི་གི་དོན་ལུ་ལོ་གསུམ་དང་བཞི་ལ་ལུ་ཅིག་གིས་མི་ཚེ་གཅིག་ཏེ་དྲག་མ་ཚུགས་པར་སྦེ་དེ་སྦེ་སྡོད་ཡོད་པའི་གི་ལོ་རྒྱུས་སྦེ་ཨ་ནི་སྦེ་མཐོང་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་རའི་ཁ་ཐུག་ལས་གཙོ་བོ་ར་གཟེར་ནད་འདི་དྲག་ཤུགས་ལས་བརྟེན་ཏེ་གིས་སྦེ་ཐོབ་པས་མས། དྲག་ཤུགས་ཀྱི་ཏེ་ད་དྲག་ཤུགས་ཀྱི་ནད་གཞི་འདི་ད་ང་བཅས་ཀྱིས་ཏེ་བཀག་ནི་གི་དོན་ལུ་ཏེ་སྔོན་འགོག་གི་ཐབས་ལམ་འདི་ཚུ་ད་ཅི་དྲུང་འཚོའི་ཁ་ཐུག་ལས་གསུངས་ནི་འདི་ཚུ་ལེགས་ཤོམ་སྦེ་ཏེ་ཐུགས་ཁར་བསྣམས་ཏེ་གིས་སྦེ་ཏེ་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ག་ར་གིས་ཏེ་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་གཟེར་ནད་འདི་གི་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། གཟེར་ནད་འདི་གི་རྒྱུ་གཙོ་བོ་འདི་ར་ཏེ་དྲག་ཤུགས་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་དྲག་ཤུགས་འདི་ད་ང་བཅས་རའི་ཁ་ཐུག་ལས་ཏེ་སྤང་དགོཔ་འདྲཝ་ཅིག་འབད་བ་ཅིན་ཟས་སྤྱོད་སྤང་བླང་འདི་ལུ་ར་ད་ང་བཅས་གཙོ་བོ་བསྟེན་དགོཔ་བཟུམ་ཅིག་སྦེ་དེ་སྦེ་མཇལཝ་ཨིན་པས་ཟེར་ཞུ་ནི། ལ་ལུ་ཅིག་རང་གི་ཕ་མེས་རིགས་ལས་སྦེ་ཡང་འོང་སྲིད་ཟེར་དྲུང་འཚོའི་ཁ་ཐུག་ལས་དེ་སྦེ་གསུངས་གནང་དེས་ཟེར་ཞུ་ནི་ཨིན་ལགས། ད་ད་ཅི་གོང་ལས་ག་ཅི་གསུངས་གནང་དེས་ཟེར་བ་ཅིན་ལོ་30ཅིག་པའི་སྒང་ལས་ཏེ་ད་ང་བཅས་ར་གི་ཏེ་ད་གཟུགས་ཁ་ལུ་ནད་གཞི་འདི་ཚུ་ཐོབ་ནི་ཉེན་ཁ་ཡོད་པའི་གི་གནས་སྟངས་འདི་ཨ་ནཱ་ལས་འགོ་བཙུགསཔ་ཨིན་ཟེར་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྔོན་འགོག་གི་ཐབས་ལམ་ཟེར་རུང་ཟས་དང་སྤྱོད་ལམ་འདི་ཨིན་པས་ཟེར་ཞུ་ནི་ལགས། ཟས་ཀྱི་ཁ་ཐུག་ལས་འདྲཝ་ཅིག་འབད་བ་ཅིན་ཏེ་དྲག་ཤུགས་ལུ་གནོད་མི་གི་ཏེ་བཞེས་སྒོའི་རིགས་འདི་ཚུ་ཁ་བཟུང་འབད་དགོ་ཟེར། དེ་བཟུམ་སྦེ་ར་ང་བཅས་ར་གཟུགས་ཁ་ལུ་ལུས་སྦྱོང་དགོཔ་འདི་ཁག་ཆེ་ཟེར། ལུས་སྦྱོང་ཨིན་པ་ཅིན་ཉིནམ་གཅིག་གི་ནང་ལུ་ཡོདཔ་ཅིག་ཧ་ལམ་སྐར་མ་30གི་རིང་ལུ་ལམ་འགྱོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། སྔོན་འགོག་གི་ཐབས་ལམ་འདི་ཨིན་པས་ཟེར་ཞུ་ནི་ལགས། ད་རུང་སོ་སོ་ག་ཅི་ར་ཡོད་ལགས་ཐབས་ལམ། ད་ང་བཅས་ཀྱི་དྲག་ཤུགས་ཀྱི་ནད་གཞི་འདི་ལའིཕ་སི་ཊའིལ་ཌི་ཟིས་ཟེར་མས་པ་ལགས། ནད་གཞི་ང་བཅས་ར་གི་མི་ཚེ་ག་དེ་སྦེ་སྡོད་པའི་ནང་ནི་གི་ནད་གཞི་འདི་མས་ལགས། ད་གཙོ་བོ་ངོ་མ་ར་ཨ་ནི་གསུམ་ར་ཨིན་ལགས། ཏེ་སོ་སོ་འདི་རུང་ཨ་ནི་གསུམ་འདི་གི་བཀག་ཆ་ལེགས་ཤོམ་སྦེ་བཀག་ཐབས་འབད་མ་ཚུགས་པ་ཅིན་དེ་ལས་ཏེ་ང་བཅས་སྨན་ཟ་ར་ཟ་དགོ་ལགས། ང་བཅས་ད་ནི་ལགས། ད་བཀག་ཐབས་ཀྱི་ལོ་རྒྱུས་ཏེ་པི་རི་ཝེན་ཤཱན་ཟེར་ཨ་ནི་གི་ལོ་རྒྱུས་འབད་བ་ཅིན་ང་བཅས་ཀྱི་ལའིཕ་སི་ཊའིལ་ཟེར་ང་བཅས་ཀྱི་ད་ག་དེམ་ཅིག་སྦེ་ལཱ་མ་འབད་གནམ་མེད་ས་མེད་ད་ཕགཔ་བཟུམ་སྦེ་འདི་ཨ་ནི་འབད་བ་ཅིན་འདི་ཐོབ་ནི་གི་ས་གོ་འདི་སྦོམ་འདུག་སྨོ་ལགས། ཏེ་རང་གིས་ར་བསྒྱུར་བཅོས་འབད་དགོ་ལགས། ལུས་སྦྱོང་འབད་དགོ། ཏེ་གཅིག་འདི་ཟས། ད་ང་ཟས་ཀྱི་བཀག་ཐབས་ཚར་གཅིག་གུ་ར་ཚྭ་དང་མར་ཉུང་སུ་ཟ་ཟེར་སླབ་དོ་མེན་པར། ལགས་སོ། ད་ཨིང་སྐད་ནང་ལས་འབད་བ་ཅིན་བེ་ལེནསི་ཌའིཊ་ལགས། བཅུད་ལུས་བཅུད་མེད་མི་འདི་ལགས། ལགས་སོ། ད་བེ་ལེནསི་ཌའིཊ་འདི་ཟ་ར་ཟ་དགོ་ལགས། ཏེ་གཅིག་འདི་ང་བཅས་ཀྱི་ལུས་འདི་ད་སྣུམ་འཁོར་བཟུམ་མེན་མས་ལགས། སྣུམ་འཁོར་གསརཔ་སྦེ་བཏང་གསརཔ་སྦེ་འོངམ་ད་འདི་གནམ་མེད་ས་མེད་སྨོ་ལགས། ཧིང་སངས་ས་སྦེ་ག་ར་འགྱོ་ད་གནམ་མེད་ས་མེད་བདེ་ཏོག་ཏོ་སྨོ་ལགས། ཀི་ཡང་མ་འདྲཝ་ལེགས་ཤོམ་སྦེ་གོན་ཅི་འདུག་པ་ལགས། ལོ་གཅིག་ལོ་ལྔ་དེ་ལས་ལོ་10་འགྱོ་ག་ཏེ་ག་ཏེ་ག་ཚད་ཀྱི་ཅོག་སྨོ་ལགས། ང་བཅས་ཀྱི་གཟུགས་ཡང་དེ་སྦེ་ར་ཨིན་ལགས། མི་གི་ལུས་འདི་ལགས། ང་ཚོ་ང་བཅས་ཀྱི་ཁྲག་གི་རྩ་འདི་ཡང་ལོ་40་ཡར་ལྟ་འགྱོ་བའི་སྒང་ལས་ཁྲག་གི་རྩ་འདི་ཧེ་མ་སྨོ་ལགས། ལེགས་ཤོམ་སྦེ་འཇམ་ཁྲོལ་ཁྲོལ་མི་འདི་གོ་ལེ་གོ་ལེ་སྲ་ཀྲག་འགྱོ། དེ་ལས་གོ་ལེ་གོ་ལེ་ནང་ན་ཁྲག་འདི་ཚུ་སྟུག་པག་པ་འགྱོ། ཨ་ནི་འདི་ང་བཅས་མ་པ་རང་བཞིན་གྱིས་འདུག་ལགས། ཨ་ནི་འདི་ད་ཨ་ནི་འདི་ཏེ་ང་བཅས་མི་འབད་ནི་འདི་གིས་དེ་སྦེ་ར་འདུག་པ་ལགས། ད་ཨ་ནི་འདི་འགྱུར་བཅོས་འབད་བ་ལཱ་ཁག་འདུག། ད་ཨ་ནི་འགྱུར་བཅོས་ཨ་ནི་ཁྲག་འདི་ཁྲག་འདི་སྟུག་པག་པ་འགྱོ། ཁྲག་གི་རྩ་འདི་ཨ་ནི་སྲ་ཀྲག་ཀྲག་འགྱོ། ཨ་ནི་འདི་ཚུ་གིས་འདི་ད་རིསཀ་ཟེར་ང་བཅས་ལུསཔ་དང་དེ་ལས་ཁྲག་གི་རྩ་དེ་ལས་སྡུག་བསྔལ་གྱི་ནད་གཞི་ཨ་ནི་འདི་ད་ཐོབ་ནི་གོ་སྐབས་ལེ་ཤ་འདུག་པ་ལགས། ལོ་40་ཡར་ལྟ་ལས་ལགས། ད་ཨ་ནི་འདི་ཨ་ཙི་འདི་100་ནང་ལས་ཡང་70་ཙམ་ཅིག་བཟོ་དགོ་མས་ཟེར་བ་ཅིན་ད་ཅི་སླབ་བཟུམ་སྦེ་པི་རི་ཝེན་ཤཱན་གྱི་དོན་ལགས། ཨེག་སར་སའིཛ་འབད་ནི་ལགས། ལུས་སྦྱོང་འབད་ནི། ཏེ་བེ་ལེནསི་ཌའིཊ་བཞེས་ནི། ཏེ་ཨེག་སར་སའིཛ་འབད་ནི། ཨ་ནི་ཚུ་ག་ར་འབད་དགོ་ལགས། ལགས་སོ། ད་དྲུང་འཚོའི་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ལགས། གཙོ་བོ་ར་ཁྲག་ཤུགས་ཀྱི་ནད་གཞི་གི་རྒྱུ་འདི་ཤེས་ཞིནམ་ལས་ད་འདི་སྤང་ཐབས་འདྲཝ་ཅིག་འབད་བ་ཅིན་གཟེར་ནད་ཡང་མི་ཐོབ་ནི་ཨིན་པས་ཟེར་ཞུ་ནི་ལགས། ཁྲག་ཤུགས་ཀྱི་ནད་བཀག་ནི་གི་དོན་ལས་འདི་ཕན་ཐོགས་ནི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཟས་དང་སྤྱོད་ལམ་འདི་ར་ཁག་ཆེ་ཟེར་གསུངམ་ཨིན་པས་ཟེར་ཞུ་ནི། ཟས་ཀྱི་ཁ་ཐུག་ལས་འདྲཝ་ཅིག་འབད་བ་ཅིན་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ད་ཚྭ་གི་རིགས་ཉུང་སུ་ཅིག་སྦེ་བཞེས་དགོ་ཟེར་གསུངས་གནང་དེས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ཧུམ་དང་ཏེ་མར་ཁུ་གི་རིགས་འདི་ཚུ་ཡང་ཉུང་སུ་ཅིག་སྦེ་བཞེས་དགོ་ཟེར། ཏམ་ཁུ་ཆང་དང་ཏམ་ཁུ་འདི་ཚུ་ཡང་ཏེ་ད་ང་བཅས་རའི་ཁ་ཐུག་ལས་སྤང་དགོཔ་འདི་གལ་ཆེ་ཟེར་དེ་སྦེ་གསུངས་གནང་དེས་ཟེར་ཞུ་ནི། སྤྱོད་ལམ་གྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་རའི་གཟུགས་ཁར་ལུ་ལུས་སྦྱོང་དགོ་ཟེར། ཏེ་ལུས་སྦྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཉིནམ་གཅིག་ནང་ལུ་ཏེ་ང་བཅས་རའི་ཁ་ཐུག་ལས་སྐར་མ་30་དེ་ཅིག་ལུས་སྦྱོང་འབད་དགོཔ་འདི་ཁག་ཆེ་ཟེར་ཏེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ག་ར་གིས་འདི་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ག་དེམ་ཅིག་སྦེ་ཏེ་ཅིག་ད་གཟེར་ནད་ཁྲག་ཤུགས་མཐོ་མི་འདི་ག་ཅི་ལས་བརྟེན་ཏེ་ཐོབ་སྨོ་ཟེར་བ་ཅིན་རང་གི་ཕ་མའི་རིགས་ལས་ཡང་དེ་སྦེ་ཐོབ་སྲིད་ཟེར། ཕམ་ལུ་ཁྲག་ཤུགས་ཡོདཔ་འདྲཝ་ཅིག་འབད་བ་ཅིན་ཏེ་བུ་གཞི་ལུ་ཡང་ཁྲག་ཤུགས་འོང་སྲིད་ཟེར་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ཨ་ནི་བཟུམ་མའི་གི་གནས་སྟངས་ལུ་ཨིནམ་འདྲཝ་ཅིག་འབད་བ་ཅིན་རང་གི་ཕམ་ལུ་ཁྲག་ཤུགས་ཡོད་དེ་གིས་སྦེ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་རའི་ཁ་ཐུག་ལས་སྔོན་འགོག་གི་ཐབས་ལམ་བཟུམ་ཅིག་སྦེ་ད་རང་ལུ་མེད་དེ་གིས་ར་འབད་རུང་ད་བུ་གཞི་ལུ་མེད་དེ་གིས་ར་འབད་རུང་ཏེ་དེ་འཕྲལ་ལས་ཏེ་ད་འཕྲལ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 ་འབདཝ་ད་ལུ་ཏེ་སྨན་ཁང་ནང་ལུ་བྱོན་ཁྲག་ཤུགས་ཡོད་ག་མེད་ག་བརྟག་ཞིབ་འབད། ཏེ་ཡོདཔ་འདྲཝ་ཅིག་འབད་བ་ཅིན་སྔོན་འགོག་གི་ཐབས་ལམ་ད་ཅི་ནཱ་དྲུང་འཚོ་གིས་གསུངས་དོ་བཟུམ་སྦེ་ག་ཅི་ལས་བརྟེན་ཏེ་གིས་སྦེ་ཐོབ་ད་འདི་ཚུ་ག་ར་སྔོན་འགོག་གི་ཐབས་ལམ་སྒྲིག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ག་ར་གིས་ཐུགས་ཁར་བསྣམས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ཅིག་འདི་ཁྲག་ཤུགས་ཏེ་ཆུང་ཀུ་སྦེ་སྡོདཔ་ད་ལུ་ལགས། ཏེ་ལ་ལུ་ཏེ་གཞོནམ་སྦེ་སྡོད་པའི་སྒང་ལས་ར་དེ་སྦེ་ཐོབ་སྦེ་ཐོབ་ས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་ཅིག་འདི་ད་ཅི་ཏེ་ཚྭ་གི་རིགས་དང་ལུས་སྦྱོང་མེད་པར་སྦེ་ལོ་30་ཅིག་སྦེ་སྒང་ལས་མང་ཤོས་ཅིག་ནང་ལས་ཐོབ་ཨིན་པས་ཟེར་ཞུ་ནི་ལགས། ཁྲག་ཤུགས་འདི་ཐོབ་ཨིན་པས་ཟེར་ཞུ་ནི་ལགས། ལ་ལུ་ཅིག་ཏེ་ད་འདི་ད་ཆུང་ཀུ་སྒང་ལས་སྡོད་པའི་ནང་ལུ་ལགས། ད་ཁྲག་ཤུགས་ཀྱི་ནད་གཞི་ཐོབ་ཨིན་པས་ཟེར་ཞུ་ནི་ལགས། རིགས་རྒྱུད་ཀྱིས་ཡང་མེན་པར་འབད་ཞིནམ་ལས་ལགས། ཏེ་ད་ལོ་གཞོནམ་སྦེ་སྡོད་པའི་གི་ནམ་དུས་ལུ་ལ་ལུ་ཅིག་འོང་སྲིད་པས། འདི་ག་ཅི་ལས་བརྟེན་ཏེ་གིས་སྦེ་ཨིན་ན། འདི་ཚུ་ལུ་ཏེ་སྨན་བཅོས་ཀྱི་ཐབས་ལམ་འདི་ཚུ་ག་ཅི་ར་ཡོད་ག་ཟེར། ད་ནི་གཞོནམ་སྦེ་སྡོདཔ་ད་ལུ་ཁྲག་ཤུགས་ཐོན་མི་འདི་ཇུ་ཝེ་ནའིལ་ཧའི་པར་ཊེན་ཤཱན་ཟེར་སླབ་འོང་པ་ལགས། ད་ཇུ་ཝེ་ནའིལ་ལོ་ཆུང་ཀུ་ལགས། ད་ཨ་ནི་གི་ག་ཅི་ལོ་ཁྲག་ཤུགས་ལགས། ད་ཨ་ནི་གི་འདི་ཐོབ་ནི་གི་རྒྱུ་མཚན་འདི་ལེ་ཤ་ར་ཡོད་ལགས། ཨ་ནི་འདི་ང་བཅས་ཀྱིས་ད་ང་བཅས་སྤྱིར་བཏང་ལུ་ལོ་40་ལས་ཡར་ད་འགྱོ་དོ་བཟུམ་སྦེ་ཁྲག་ཤུགས་ཐོབ་ནི་མེན་པར་ཁོ་རའི་རིགས་སོརསི་ཟེར་ད་རང་བཞིན་ག་ཏེ་ལས་འོངམ་ཨིན་ན། ཡང་ཅིན་ག་ཏེ་ལས་འོངམ་ཨིན་ན། ཨ་ནི་གི་འདི་ང་བཅས་ཀྱིས་སྨན་བཅོས་འབད་འབད་ཤེས་དགོ་ལགས་ཨ་ནི་འདི། ད་སྤྱིར་བཏང་ལུ་འབད་བ་ཅིན་ལ་ལུ་གིས་ག་ཅི་ལོ་ད་ནད་གཞི་མིང་ལུ་ཅིན་ལ་ལུ་ག་ཅི་ལོ་ཆུང་ཀུ་སྒང་ལས་ང་བཅས་ཀིཌ་ནི་གི་ནད་གཞི་མས། ཨ་ནི་གིས་ཐོབ་འོང་ལགས། ཏེ་ཅིག་འདི་ང་བཅས་ཀྱི་ཀིཌ་ནི་ནང་ལུ་ཀིཌ་ནི་གི་ཁྲག་ཤུགས་རྩ་འདི་ཆུང་ཀུ་ཡོད་པ་ཅིན་ཨར་ཊི་རི་ག་ཅི་ལོ་སི་ཀི་ལེ་རོ་སིསི་ཟེར། ལགས་སོ། ཨར་ཊི་རི་ཨ་ནི་ང་བཅས་ཁྲག་རྒྱུ་མི་རྩ་འདི་ལགས། ཨ་ནི་ཆུང་ཀུ་ཡོད་པ་ཅིན་ཨ་ནི་གིས་ཐོབ་ནི་ས་གོ་ཡོད་ལགས། ད་ལ་ལུ་ཅིག་ཨ་ལུ་ཆུང་ཀུ་ལགས། ད་ལེབ་ན་གཟེར་ནད་ཐོབ་ནི་ཟེར་བ་ལགས། སི་ཊོཀ་ཟེར་ཨ་ལུ་ཆུང་ཀུ་ནང་ཨ་ནི་འདི་ཚུ་འདི་ད་སྐྱེཝ་ཅིག་ཐོབ་ཟེར་འདི་སྦེ་མེན་ལགས། ལ་ལུ་སྦུབས་ཀྱི་ནད་སྦུབས་ཀྱི་ལེབ་ན་ནད་སྦུབས་མེ་ནིན་ཇའི་ཊིསི་ཟེར་ནད་སྦུབས་ལེབ་ནང་ཕོག་ལགས། ཨ་ནི་ལེབ་སྦོ་སྦེ་ལེབ་ཀྱི་རྩ་འདི་བསྡམས། ད་ནཱ་ལུ་འགག་བཅུག་སྦེ་དེ་སྦེ་གཟེར་ནད་ཐོབ་ནི་ཡོད་ལགས། ཏེ་ཅིག་ལ་ལུ་ཅིག་སྐྱེཝ་ད་ར་ལ་ལུ་གི་ལེབ་ནང་ལུ་ལེབ་ཀྱི་ཁྲག་གི་རྩ་ལགས། ཁྲག་དམརཔོ་འགྱོ་མི་དང་གནགཔོ་འགྱོ་མི་ཡོད་པ་ལགས། ཁྲག་གི་དམརཔོ་ཟེར་མི་འདི་ང་བཅས་ཀྱི་ལྟོ་དང་ཏེ་ཨོག་སི་ཇེན་ཟེར་ཨ་ནི་ལེབ་ནང་འབག་འོང་པ་ལགས། གནགཔོ་ཟེར་མི་འདི་ད་ལྟོ་འདི་ཚུ་ག་ར་བཟའ་ཚར་བའི་ནི་ཐ་ལི་འདི་ང་བཅས་ཆུ་འབག་འོང་མི་ལགས། ཨ་ནི་བཟུམ་མའི་ཁྲག་གནགཔོ་འདི་ཨིན་ལགས། ད་ནི་ཨོག་སི་ཇེན་མེད་མི་འདི་ལགས། ཨ་ནི་བཟུམ་མའི་ལ་ལུ་གི་ ལ་ལུ་གི་ཁྲག་གི་རྩ་འདི་རང་བཞིན་མེད་ལུས་བཞིན་མེན་པར་ཡར་དང་མར་སྦེ་ཨ་ནི་སླ་བསྲེ་སྦེ་འོང་ལགས། ལགས་སོ། ཨ་ནི་ཚུ་ཡོད་མི་འདི་ཚུ་གིས་འདི་གཟེར་ནད་ཐོབ་ཨིན་ལགས། སོ་ད་སླབ་པ་ཅིན་ད་ཨ་ནི་བཟུམ་འོང་ནི་གི་ག་གིས་ཐོབ་ནི་མི་ཤེས་པས་ལགས། ལགས་སོ། ལ་ལུ་གིས་འབྱུང་ལ་ལུ་མི་འབྱུང་ལགས། དེ་འབདཝ་ད་ལུ་སྤྱིར་བཏང་ལུ་ག་ར་གིས་ཐོབ་ཟེར་དེ་སྦེ་མེན། ཏེ་ཆུང་ཀུ་ནང་གཟེར་ནད་ཡོད་མི་འདི་གཙོ་ངོ་མ་ར་ཨ་ནི་བཟུམ་ལུ་འོང་མི་ལགས། ལགས་སོ། ཏེ་ག་ར་གིས་ཐོབ་ཟེར་དེ་སྦེ་རྩ་དང་པོ་ལས་མེན་ལགས། ད་ཅི་འདི་ང་བཅས་ག་ཅི་གོ་ཡི་ཟེར་བ་ཅིན་གཞོནམ་སྦེ་སྡོདཔ་ད་ལུ་ལགས། དཔེ་འབད་བ་ཅིན་ལོ་1ལས་ལོ་3གྱི་ནང་འཁོད་ནང་ལུ་རིག་པའི་གི་ཁམས་རིག་པ་གི་ཁམས་དྭངས་པའི་གི་དུས་ཚོད་ཨིན་ཟེར། ད་ཨ་ནེམ་ཅིག་གི་ནང་ལུ་ག་ཅི་ར་སྟོན་ཏེ་གི་ར་འབད་རུང་ལེགས་ཤོམ་སྦེ་ལྷབ་ཚུགས་ཟེར། ད་ཨ་ནི་སྦེ་ཏེ་སླབ་ས་གོ་ཡི་ཟེར་ཞུ་ནི་ཨིན་ལགས། ཨ་ནེམ་ཅིག་གི་ནང་འཁོད་ནང་ལུ་ཏེ་ད་གཟེར་ནད་འདི་ཐོབ། ད་ཅི་གཞོནམ་སྦེ་སྡོདཔ་ད་ཆུང་ཀུ་སྦེ་སྡོདཔ་ད་ཏེ་ཐོབ་ཟེར་གསུངས་དེས་པ་ལགས། ད་ཨ་ནེམ་ཅིག་གི་ནང་འཁོད་ནང་ལུ་ཐོབ་སྦེ་འབད་བ་ཅིན་ཏེ་ང་བཅས་ར་གི་རིག་པ་གི་ཁམས་ལུ་ཡང་ཏེ་གནོད་ནི་བཟུམ་ཅིག་སྦེ་དེ་སྦེ་མཐོངམ་ཨིན་པས་ཟེར་ཞུ་ནི་ལགས། ཏེ་འདི་ཀླདཔ་གི་ནང་ལུ་ཏེ་ཀླདཔ་དང་འབྲེལ་བའི་གི་ནད་གཞི་བཟུམ་ཅིག་མས་པ་ལགས། འདི་ཐོབ་ཅི་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་ད་དབང་པོ་འདི་ཚུ་ཡང་ཉམས་ཏེ་གི་སྦེ་འགྱོ་དོ་བཟུམ་སྦེ་གི་གནས་སྟངས་བཟུམ་ཅིག་སྦེ་མཇལཝ་ཨིན་པས་ཟེར་ཞུ་ནི། འདི་ཧེ་ག་གསུང་ནི་ལགས། ད་ནི་ང་བཅས་ཀྱིས་ཆུང་ཀུ་སྒང་སྡོདཔ་ད་ལུ་གཟེར་ནད་ཐོབ་ད་ལུ་ང་བཅས་ག་ཅི་ཧ་གོ་དགོ་ཟེར་བ་ཅིན་ད་ཀླདཔ་ཟེར་བའི་སྒང་ལས་འདི་ང་བཅས་གཉིས་སྦེ་འདུག་སྨོ་ལགས། ཏེ་ང་བཅས་རིག་པ་ཟེར་ག་ར་ཀླདཔ་ལས་འོངམ་མས་པ་ལགས། ལགས་སོ། ཏེ་ཚར་གཅིག་ང་བཅས་ནད་ཕོག་པ་ཅིན་ཏེ་ཧེ་མ་བཟུམ་སྦེ་རང་བཞིན་ལེགས་ཤོམ་སྦེ་མི་སྡོད་པས་ལགས། ལགས་སོ། ཨ་ནི་འབད་ནི་གིས་ག་ཅི་ར་འབད་རུང་ད་ཨ་ཙི་རོགས་དང་གཅིག་ཁར་ཕྱདཔ་ད་ལུ་ཨ་ཙི་གོ་ལེ་སྦེ་འོང་ལགས། ལགས་སོ། ཁ་སླབ་ད་གོ་ལེ་སླབ། ཧ་གོ་ད་གོ་ལེ་གོ། ཨ་ནི་སྦེ་འབྱུང་ལགས་ཨ་ནི་འདི། ཏེ་ད་ག་ར་ལུ་འབྱུང་ཟེར་དེ་སྦེ་མེན་པས་ལགས། ཏེ་ཆུང་ཀུ་སྒང་འདི་ལུ་སྤྱིར་བཏང་ལུ་ཨ་ལུ་ཆུང་ཀུ་ཨིན་མི་འདི་ཚུ་འདི་ག་དེམ་ཅིག་ཆུང་ཀུ་གཟེར་ནད་ཐོབ་སྟེ་འབད་རུང་ར་ཏེ་མགྱོགས་པ་མགྱོགས་པ་སྦོམ་འགྱོ་ད་རུང་གི་ཀླདཔ་འདི་སྦོམ་འགྱོ་བའི་གི་དུས་ཚོད་ནང་ཨིན་མས་པ་ལགས། ཏེ་རང་བཞིན་གྱིས་ལོག་སྟེ་ཨ་ནི་ད་རི་ཇེ་ནེ་རེཊ་ཟེར་ཨ་ནི་འབད་ནི་འདི་ང་བཅས་ཡང་མི་སྦོམ་དང་གཅིག་ཁར་ཀམ་པེར་ལས་གཅིག་ཁར་ཨ་ནི་འདྲ་སྦེ་བལྟཝ་ད་ལུ་ཆུང་ཀུ་འདི་དྲག་ལགས། ཆུང་ཀུ་མགྱོགས་པ་དྲག་ནི་ལགས། ཏེ་ད་ལ་ལུ་གིས་དྲག་ར་མ་བཏུབ་པ་ཅིན་ད་ཅི་ནཱ་གིས་གསུང་དོ་བཟུམ་སྦེ་དེ་སྦེ་འབད་འོང་ལགས། ལགས་སོ། ད་ཅི་འདི་ཁྲག་ཤུགས་ཀྱི་ཚད་གཞི་འདི་ད་ཅི་ནཱ་དྲུང་འཚོ་གིས་གསལ་ཏོག་ཏོ་སྦེ་གསུངས་གནང་ཡི་ལགས། ཏེ་སི་ཊེཇ་དང་པ་གཉིས་པ་གསུམ་པ་ཟེར་ཨ་ནི་སྦེ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་སི་ཊེཇ་གཉིས་པ་གི་ནང་ལུ་ཕོགཔ་ཨིན་པས་ཟེར་ཞུ་ནི་ལགས། ཁྲག་ཤུགས་ཀྱི་ཚད་གཞི་འདི་160ལས་ཡར་ད་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་སི་ཊེཇ་གནས་རིམ་གཉིས་པ་ནང་ལུ་ཚུདཔ་ཨིན་པས་ཟེར་ཞུ་ནི་ལགས། ད་ཨ་ནི་ནང་ལུ་ནད་རྟགས་ཅིག་ག་དེ་སྦེ་མཇལ་ཡི་ཟེར་བ་ཅིན་ལ་ལུ་ཅིག་ལྷ་པ་ནང་ལས་ཏེ་ཁྲག་ཐོན་ཁ་ནང་ལས་ཡང་ཁྲག་ཐོན་སྦེ་ད་ཨ་ནི་སྦེ་ནད་རྟགས་བྱུང་ས་མཐོང་ཡི་ཟེར་ཞུ་ནི། དེ་ཚུ་གིས་སི་ཊོརོཀ་ལུ་འགྱུར་ནིའི་ཉེན་ཁ་ག་དེ་སྦེ་ཡོད་ལགས། ད་ཁྲག་ཤུགས་ཡར་ད་འགྱོ་མི་ཐོབ་པས་པ་ལགས། ཨ་ནི་སྦེ་ནད་རྟགས་བྱུང་སྟེ་ག་ར་འབད་རུང་། ཀི་དེབ་ནང་ལུ་ལགས། ལགས། ཁྲག་ཤུགས་འདི་གིས་ཨ་ནི་རྟགས་མཚན་ཁྲག་ཤུགས་ཡར་འགྱོཝ་ད་ལུ་རྟགས་མཚན་དེ་སྦེ་སྟོན་དགོ་ཟེར་རྩ་དང་པོ་ལས་མེད་ལགས། ཏེ་ང་བཅས་སྤྱིར་བཏང་ནང་ལུ་མགུ་ཏོ་ན་མས་ཟེར་སླབ་མས་པ་ལགས། ལགས་སོ། ད་མགུ་ཏོ་ན་མས་ནང་སླབ་ད་ལུ་ད་ཁྲག་ཤུགས་ཡར་འགྱོཝ་ད་མགུ་ཏོ་ན་འོང་ཟེར་ཀི་དེབ་ནང་དེ་སྦེ་མེད་ལགས། ད་100ནང་ལས་འབད་བ་ཅིན་ཡང་ཅིན་10ཡང་ཅིན་20ཨེམ་ཅིག་འོང་ལགས། ལགས་སོ། ཏེ་ཁྲག་ཤུགས་ཡར་འགྱོ་བའི་ལྷ་པ་ནང་ཁྲག་ཐོན་འདི་ཡང་ཕྲང་སླབ་པ་ཅིན་གནམ་མེད་ས་མེད་ཅིག་ཅིག་ཨ་ནི་རེ་མེད་ལགས། རེ་དགོཔ་མེད་ལགས། ལགས་སོ། ད་ལྷ་པ་ནང་ཁྲག་ཐོན་ནི་རུང་རྣམ་ཅོ་དང་ལྷ་པ་ཨ་ནི་ཀིམ་གྱི་ཌོག་ཊར་ཁོ་གིས་མཁས་མཆོག་ཁོང་ཚུ་གིས་མཁྱེན་འོང་མས་ལགས། ལགས་སོ། ཏེ་ད་ཁྲག་ཤུགས་ཡར་འགྱོ་བའི་ལྷ་པ་ནང་ཁྲག་ཐོན་ཡི་ཟེར་རེ་རེ་གཉིས་མ་གཏོགས་ཨ་རྟག་ར་ག་ལུ་དེ་སྦེ་དེ་འོངམ་རྩ་དང་པོ་ལས་མེད་ལགས། ལགས་སོ། དེ་འབདཝ་ད་ང་བཅས་ཀྱི་ཁྲག་ཤུགས་འདི་160རེ་ལྟག་ལས་མར་འདུག་ཟེར་ཏེ་སི་ཊོརོཀ་ཐོབ་ནི་ཉེན་ཁ་ཡོད་ས་གོ་ཡོད་ག་ལ་ཅིན་100ནང་ལེ་ཤ་ཡོད་ལགས། ཏེ་140དང་160གི་ནང་འཁོད་ནང་ལེ་ཤ་འདུག་པ་ལགས། ལགས། ད་140དང་160འབད་བ་ཅིན་60གིས་ར་མངམ་རིསཀ་འདི་མངམ་ཡོད་ལགས། ལགས། ཁྲག་ཤུགས་ཀྱི་ཚད་གཞི་འདི་160ལས་ཡར་ད་ཨིན་པ་ཅིན་འདི་ད་སི་ཊེཇ་གནས་རིམ་གཉིས་པ་ཟེར། ཨ་ནི་མ་པ་ག་དེམ་ཅིག་ད་ཚད་གཞི་ཨིན་པ་ཅིན་ག་དེམ་ཅིག་ཡོདཔ་ད་ལུ་ད་ཐོབ་ནི་གི་ཉེན་ཁ་ཡོད། ཨ་ནི་འདི་ང་བཅས་སླབ་མི་ཚུགས་ལགས། ད་ཁྲག་ཤུགས་ཨ་ནི་ང་བཅས་སྨན་བཅོས་རྐྱབ་ད་ལུ་ལགས། ལགས་སོ། ཀླདཔ་ནང་ཁྲག་ཐོན་མི་འོང་མེན་ན་ལགས། ཁྲག་ཤུགས་ཀོན་ཊོལ། ཨ་ནི་ནང་ལུ་འདི་170 80ལྟག་ལས་མར་ལྷོད་འོང་ལགས། ལགས་སོ། ཨེམ་ཅིག་ནང་། དེ་འབདཝ་ད་ལུ་ཨ་ནི་ཁྲག་ཤུགས་འདི་160ནང་ཡོད་པའི་སྐབས་ལུ་ཨེམ་ཅིག་160ཙམ་ཅིག་འདུག་ཟེར། ཏེ་གཟེར་ནད་ཕོག་ནི་གི་ས་གོ་འདི་འདུག་ཟེར་མནོ་བསམ་བཏང་སྦེ་དེ་འབདཝ་ད་ད་ལྟོ་180དང་90མ་ཡོད་ཟེར་དེ་སྦེ་དེ་ནི་མེན་ལགས། ཨ་ནི་འདི་ཨ་ནི་ལྷོདཔ་ཅིག་ར་མར་ད་ཕབ་གཏང་དགོ་ལགས། ལགས་སོ། ཨ་ནི་འདི་ལགས། ལགས་སོ། ཏེ་ང་བཅས་ཀྱི་ཁྲག་ཤུགས་འདི་ག་དེམ་ཅིག་སྦེ་གཤག་བཅོས་འབད་སྨོ་ལགས། ཀླདཔ་གི་གཟེར་ནད་རེ་ཁྲག་བཏོན་སྦེ་གཟེར་ནད་ཀྱི་ཨ་ནི་ཁྲག་འདི་ག་བཏོན་དགོ། དེ་ལས་གཤག་བཅོས་འབད་སྦེ། ད་ཨ་ནི་འགྱོ་བའི་རྒྱབ་ཁ་ལས་ང་བཅས་ཀྱི་ཁྲག་ཤུགས་ཀྱི་རེནཇ་འདི་ག་དེམ་ཅིག་ནང་བཞག་དགོ་སྨོ་ལབ་པ་ཅིན་130དང་80གི་ནང་འཁོད་ནང་བཞག་དགོ་ལགས། ལགས་སོ། ད་ལྟ་ལས་ཨ་ནི་ཡ་ནི་ཡར་ད་འགྱོ་ནི་འགྱོ་བཅུག་ནི་མི་འོང་ལགས། ག་དེམ་ཅིག་ཡར་ད་འགྱོ་བ་ཅིན་ད་རུང་གཟེར་ནད་ཕོག་ནི་གི་གོ་སྐབས་འདི་གནམ་མེད་ས་མེད་ཡོད་པས་ལགས། ལགས་སོ། ལགས་སོ། ད་ད་ལྟོ་དྲུང་འཚོ་གི་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ང་བཅས་ར་གི་ཁྲག་ཤུགས་ཀྱི་ཚད་གཞི་འདི་ཏེ་120ལས་ཏེ་ཁྲག་ཤུགས་ཀྱི་ཏེ་ད་གྱངས་ཁ་འདི་གཉིས་སྦེ་འདུག་ཟེར་ཞུ་ནི་ལགས། 120དང་ཏེ་མར་འོག་ལས་ཨིན་པ་ཅིན་80། ཨ་ནི་འདི་ང་བཅས་ར་གི་ད་ཨ་ནེམ་ཁ་ལུ་གནས་དགོཔ་ཨིན་པས་ཟེར་ཞུ་ནི་ལགས། ག་དེམ་ཅིག་སྦེ་ཏེ་ཁྲག་ཤུགས་ཀྱི་ཚད་གཞི་ཏེ་ད་ ཏེ་ཁལ་གཅིག་གཅིག་ལས་139ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་པི་རི་ཧའི་པར་ཊེན་ཤཱན་ཟེར་དེ་སྦེ་སླབ་ཨིན་ཟེར། ད་ཨ་ནི་ནང་ལུ་ཨ་ནེམ་ཅིག་ཁར་ནཱ་ལྷོད་པའི་སྒང་ལས་ད་ང་བཅས་རའི་ཁ་ཐུག་ལུ་སྔོན་འགོག་གི་ཐབས་ལམ་སྒྲིག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ག་དེམ་ཅིག་སྦེ་སྔོན་འགོག་གི་ཐབས་ལམ་མ་སྒྲིགཔ་འདྲཝ་ཅིག་འབད་བ་ཅིན་དེ་ལས་ཏེ་ད་ཁྲག་ཤུགས་ཀྱི་ཏེ་གནས་རིམ་དང་པ་གཉིས་པ་གུ་ལྷོད་པས་ཟེར། དེ་ལྷོད་པའི་སྒང་ལས་ཏེ་གཟེར་ནད་ཐོབ་ནི་གི་ཉེན་ཁ་ཡོད་ཟེར། གཟེར་ནད་ཐོབ་ཆི་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ཏེ་མི་ཚེ་གི་གནས་སྟངས་ར་འགྱུར་བ་འགྱོཝ་ཨིན་པས་ཟེར་ཞུ་ནི་ཨིན་ལགས། ཏེ་དྲག་ནི་གི་དོན་ལུ་ཡང་ཏེ་ལོ་ལོ་སྦེ་འགོར་བའི་ལོ་རྒྱུས་ཨིན་པས་ཟེར་ཞུ་ནི། ཏེ་རང་མེན་པར་འབད་ཞིནམ་ལས་ཏེ་རང་གི་སྤུན་སྤུན་ཆ་འདི་ཚུ་ལུ་ཡང་ཏེ་དཀའ་ངལ་ག་དེ་སྦེ་བྱུང་དོ་ག་འདི་ཚུ་ག་ར་གིས་མཁྱེན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་ཁ་ཐུག་ལས་121ལས་139ནང་ལུ་ལྷོད་པའི་གི་ནམ་དུས་ལས་ར་ང་བཅས་ར་གི་ཁ་ཐུག་ལས་སྔོན་འགོག་གི་ཐབས་ལམ་སྒྲིག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། འདི་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ང་བཅས་དུས་ཚོད་ཧ་ལམ་ཅིག་ཚང་སོང་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་ར་གིས་ཏེ་དྲི་བ་ནང་མ་ཚུད་པའི་གི་གནད་དོན་ཁག་ཆེ་རེ་ལུས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མཇུག་གི་གོ་སྐབས་བསླབ་བྱ་བཟུམ་ཅིག་སྦེ་གསུང་ནི་གོ་སྐབས་ཕུལ་གེ་ཟེར་ཞུ་ནི་ལགས། ད་སྤྱིར་བཏང་ལུ་ང་བཅས་ཀྱི་གཟེར་ནད་སྐོར་ལས་ག་ར་གིས་ག་ཅི་ཤེས་དགོཔ་སྨོ་ཟེར་བ་ཅིན་ལགས། ག་དེམ་ཅིག་སྦེ་རང་གི་ཁྲག་ཤུགས་ཡོད་པ་ཅིན་ད་ཅི་གསུངས་དོ་བཟུམ་སྦེ་པི་རི་ཝེན་ཤཱན་ཟེར་ལུས་སྦྱོང་འབད་ནི་ཟས་འདི་ཚུ་ཀོན་ཊོལ་འབད་ནི་ཏེ་སྨྱུག་རྫས་ལུ་ཏམ་ཁུ་འཐུང་ནི་ཆང་འཐུང་ག་ར་སྤང་དགོ་ལགས། ཁ་སྲུང་མ་བཏུབ་བཏུབ་འབད་དགོ་ལགས་ཨ་ནི་འདི་ལགས། དེ་ལས་གསུམ་པ་ཟེར་ག་དེམ་ཅིག་སྦེ་ཁྲག་ཤུགས་ཀྱི་སྨན་འདི་བཟའ་བ་ཅིན་འདྲོག་མི་དགོ། ཞེ་སྡེ་ར་ཟེར་མི་འདི་ཞེ་སྡེ་ར་བཞུགས་སྨོ་ལགས། དེ་ལས་ཟླཝ་དྲུག་གི་ནང་འཁོད་ནང་མཁལ་རྡོག་དང་མཆིན་པ་ཡང་ཅེཀ་རྐྱབ་སྨོ་ལགས། ཅེཀ་རྐྱབ་སྦེ་ཏེ་ལེགས་ཤོམ་འདུག་མིན་འདུག་ག་ར་བལྟ་སྦེ་དབྱེ་ཞིབ་རྐྱབ་སྦེ་དེ་ལས་རོགས་དྲུང་འཚོ་གིས་རོགས་སྨན་གསོ་དགོ་གསོ་དགོ་ཏེ་ག་ར་འབད་འོང་ལགས། ཏེ་ང་བཅས་ག་དེམ་ཅིག་སྦེ་ཁྱིམ་ནང་ལུ་ཁྲག་ཤུགས་ཡོད་མི་ག་འབད་རུང་ར་ཏེ་གུ་རམ་གྱི་ནད་གཞི་ག་ར་ཡོད་དེ་འབད་རུང་ར་ག་དེམ་ཅིག་སྦེ་ཚར་གཅིག་གུ་ལུ་ལ་ལུ་ག་ཅི་ལོ་གདོང་གཡོ་ཏོ་ལུ་ཡར་སོང་སྨོ། འགོ་དང་པ་ར་གདོང་གཡོ་ཏོ་ཡར་སོང་། དེ་ལས་ལགཔ་འཐུ་མ་ཚུགས། ལགཔ་མར་སྤར་མ་ཚུགས། མར་བལྟ་མར་བལྟ་འགྱོ་སྨོ་ལགས། ཏེ་ཁ་ལུ་ཁ་ལེགས་ཤོམ་སྦེ་མ་བདའ་བ་ཅིན་ལགས། ལགས། དེ་འཕྲལ་ལས་ཨ་ནི་འདི་གཟེར་ནད་ཀྱི་རྟགས་མཚན་ཨིན་མས་ཟེར་རང་གི་སེམས་ཁར་བཞག་གནང་ལགས། དེ་ལས་ཨ་ནི་མཐོངམ་ཅིག་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་112ཟེར་ལགས། 112ལུ་ཨེམ་བུ་ལེནསི་ལུ་ཀོལ་རྐྱབ་སྦེ་དེ་འཕྲལ་ལས་སྨན་ཁང་ནང་བྱོན་གནང་ལགས། ཏེ་ཨ་ནི་དང་བསྟུན་པའི་གི་ད་སྨན་བཅོས་འདི་རོགས་ང་བཅས་སྨན་ཁང་ནང་ལྷོད་པའི་སྒང་ལས་ག་ར་འབད་འོང་ལགས། ལགས་སོ། ཏེ་གཅིག་འདི་ང་བཅས་ཀྱི་ཁྲག་ཤུགས་འདི་ག་དེམ་ཅིག་ལ་ལུ་ཧེ་མ་ཀླདཔ་ནང་ཁྲག་འཐེན། དེ་ལས་ཡང་ཅིན་ལ་ལུ་གཤག་བཅོས་འབད་མི་གཤག་བཅོས་མ་འབད་འབད་རུང་ད་ལྟོ་དྲག་པའི་གི་དུས་ཚོད་ནང་ལུ་ཁྱིམ་ནང་བཞུགས་ཏེ་ཡོད་པ་ཅིན་ད་ནཱ་གི་ད་ལས་ཕར་ནཱ་གི་ཁྲག་ཤུགས་འདི་ག་དེམ་ཅིག་ནང་བཞག་དགོ་སྨོ་སླབ་པ་ཅིན་130དང་80གི་ནང་འཁོད་ནང་བཞག་དགོ་ལགས། ཏེ་ག་དེམ་ཅིག་ལྟག་ལས་མར་ཡོད་པ་ཅིན་ད་རང་དྲུང་འཚོ་འབད་སར་འགྱོ་སྨོ་ལགས། སྨན་འདི་ལྟག་ལས་མར་ར་དེ་མས་ཟེར། ཏེ་སྨན་འདི་རོགས་ཡར་བསྒྱུར་བཅོས་འབད་སྦེ་བཞེས་དགོ་ལགས། ལགས་སོ་ལགས་སོ། ད་ད་རེས་ཀྱི་ཏེ་དྲུང་འཚོ་གི་ལས་རིམ་ནང་ལུ་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་གཟེར་ནད་ཀྱི་སྐོར་ལས་སྦེ་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་གཟེར་ནད་ཀྱི་ནད་གཞི་གི་རྒྱུ་གཙོ་བོ་འདི་ར་ཏེ་ཁྲག་ཤུགས་ཀྱི་ནད་གཞི་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཁྲག་ཤུགས་མཐོ་མི་ཆ་ཁྱབ་ཀྱིས་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁྲག་ཤུགས་མཐོ་བའི་གི་ནམ་དུས་ལུ་སྨན་བཞེས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་བཟུམ་སྦེ་ར་ལུས་སྦྱོང་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ཁ་སྲུང་གི་རིགས་ག་ཅི་ག་ཅི་ར་འབད་དགོཔ་ནི་དྲུང་འཚོའི་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་ཡི། དེ་ཚུ་ཏེ་ད་དམ་དམ་སྦེ་ཏེ་འབད་དགོཔ་འདི་ཁག་ཆེ་ཟེར་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ག་དེམ་ཅིག་སྦེ་ཁྲག་ཤུགས་མ་མཐོ་མི་ཆ་ཁྱབ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་རའི་ཁ་ཐུག་ལས་སྔོན་འགོག་གི་ཐབས་ལམ་གཙོ་བོ་བསྟེན་དགོཔ་འདི་ཁག་ཆེ་ཟེར། དེ་ཚུ་ཡང་ཏེ་སྔོན་འགོག་གི་ཐབས་ལམ་ག་ཅི་ར་ཡོད་ག་དེ་ཚུ་ཡང་ཏེ་དྲུང་འཚོའི་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི། ག་ར་གིས་དེ་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། གཙོ་བོ་ར་ཟས་དང་སྤྱོད་ལམ་འདི་ཨིན་པས་ཟེར་ཞུ་ནི་ཨིན་ལགས། ཟས་ཀྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཧུམ་དང་དེ་བཟུམ་སྦེ་ར་ཏེ་ཚོད་ཏོ་མངམ་སྦེ་བཞེས་ནི་མི་འོང་ཟེར། ཏེ་ད་ཕག་ཤ་གི་རིགས་ཨིནམ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་ཧུམ་གྱི་རིགས་ལེ་ཤ་འདུག་ཟེར་ཞུ་ནི་ལགས། དེ་ཚུ་བཞེས་ནི་མི་འོང་ཟེར་དེ་སྦེ་གསུངས་གནང་དེས་ཟེར་ཞུ་ནི། ག་ར་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་མཐོ་མི་ཁྲག་ཤུགས་ཡོད་མི་འབད་དེ་གི་ར་འབད་རུང་འདྲ་མེད་མི་འབད་དེ་གི་ར་འབད་རུང་ང་བཅས་རའི་གཟུགས་ཁར་ལུས་སྦྱོང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། སྔོན་འགོག་གི་ཐབས་ལམ་ཅིག་འདི་ཨིན་མས་ཟེར་ཞུ་ནི། ཉིནམ་གཅིག་ནང་ལུ་ཏེ་ཨིན་ཅི་མིན་ཅི་ང་བཅས་རའི་ཁ་ཐུག་ལས་ཏེ་སྐར་མ་30འདི་ཏེ་ད་ལུས་སྦྱོང་འབད་དགོ་པའི་གི་ལོ་རྒྱུས་སྦེ་གསུངས་གནང་དེས་ཟེར་ཞུ་ནི། སྐར་མ་30ཟེར་སླབ་ད་ལུ་ད་ང་བཅས་རའི་ཁ་ཐུག་ལས་ཏེ་ལམ་འགྱོ་ནི་འདི་ཏེ་ད་རབ་ཏུ་བྱུངམ་འདྲཝ་ཅིག་འབད་བ་ཅིན་ད་ལུས་སྦྱོང་སོ་སོ་ལེ་ཤ་འདུག་ཟེར་ཞུ་ནི་ལགས། དེ་ཚུ་འབད་རུང་བཏུབ་པས་ཟེར་ཞུ་ནི། ག་དེམ་ཅིག་སྦེ་འདི་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དྲོ་པ་ཕྱི་རུ་ལམ་འགྱོ་ནི་འདི་ཨིན་པས་ཟེར་ཞུ་ནི་ལགས། སྐར་མ་30གི་ནང་འཁོད་ནང་ལུ་ལམ་འགྱོ་སྦེ་གཟུགས་ཁམས་འཕྲོད་བསྟེན་ཏེ་སྒྲིང་སྒྲིང་སྦེ་ཏེ་གནས་ཏེ་གི་སྦེ་སྡོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ལས་རིམ་གཟིགས་གནང་མི་ག་ར་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། བརྒྱུད་འཕྲིན་གྱི་གོ་སྐབས་ཕུལ་མ་ཚུགས། བརྒྱུད་ལམ་གྱི་སྟབས་མ་བདེཝ་ཅིག་ཐོན་སྦེ་སྦེ་ལགས། དགོངསམ་མ་ཁྲེལ་ཟེར་ཞུ་ནི་ལགས། ཤུལ་མའི་གི་ཏེ་ལས་རིམ་ནང་ལུ་ཏེ་ད་བརྒྱུད་འཕྲིན་གྱི་གོ་སྐབས་འདི་ཚུ་ཐོབ་ཚུགས་པའི་རེ་བ་ཡོད་ཟེར་ཞུ་ནི། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། वंदे माता की। Every day, as we go about our lives, we pass by these tiny industrious creatures, ants. They are small, often overlooked, but they play a crucial role in our world. Look closely and you will see an extraordinary example of teamwork. In an ant colony, every member has a role to play. From foragers to defenders, together they achieve incredible feats. Ants are nature's powerhouses. They can lift and carry objects many times their own weight. Imagine a human lifting a car. That's the kind of strength ants possess. Their strength is anchored in their powerful mandibles. These versatile jaws are not just for carrying food, but also for defending their colony and communicating with each other. Ants are incredibly diverse. With over 12,000 species worldwide, they've adapted to thrive in almost every environment, from our homes to deep forests, deserts, and beyond. Beyond their diversity, ants are indispensable to our ecosystems. They clean up organic matter, recycle nutrients, and even aerate the soil, which helps plants grow healthier. As the day ends and ants return to their nests, we are reminded of their relentless work and the vital roles they play in our world. They are not just pests, they are essential to our planet's balance. Kuzuzangpo and a very warm welcome to Drungtsho BBS in English. I'm Thong, and today we are here to talk about stroke. According to World Health Organization, stroke is the leading cause of disability worldwide and the second leading cause of death. The Global Stroke Fact Sheet released in 2022 reveals that the lifetime risk of developing a stroke has increased by 50% over the last 17 years, and now one in four people is estimated to have a stroke in their lifetime. And the incidences of stroke is significantly prevalent in low and middle income countries, and these countries bear a disproportionate burden of stroke affecting families with limited resources la. So it is found crucial to raise awareness about this condition. So today's episode is dedicated to raising awareness about stroke, its prevention, and to increase the access to emergency medical care and to provide support for caregivers and survivors la. And to do that, we are joined by Doctor Sonam Gyamtsho, who is a neurosurgeon at JDWNRH la. So thank you so much, Doctor, for joining us today. And to begin with, can you please describe a stroke la? What actually is a stroke? Okay, stroke, like, basically means either there is bleeding of a blood, the rupture of a blood vessel and bleeding in the brain, or there is a blockage of a blood vessel and causing a ischemia, what's it, blockage of blood vessel leading to a decrease in the perfusion of the brain. So if I say in common terms, so it's like when there's a rupture of blood vessel in the brain, there's a bleed. So that will cause a stroke known as hemorrhagic stroke. If a blood vessel going to the brain is blocked, then there's no supply of oxygen or blood to that particular brain tissues. That's known as ischemic stroke. So largely we describe into two types. Is either ischemic stroke or hemorrhagic stroke. So, doctor, what causes that rupture or blockage of blood vessels in the brain la? Okay, generally speaking, the thing is, there are so many risk factors. So it all boils down to one thing. The main root cause of the stroke is a blood pressure. So, but when we say blood pressure, it also has a cause. For example, if a patient, let's say in generally, if the lifestyle is not really good, if someone is very inactive, okay, they have very poor quality of lifestyle, like very inactive, there's poor diet control. So this such kind of people, like, it leads to a blood pressure. Okay, sometimes it to a poor diet control, it leads to diabetics. Sometimes something to do with the genetics. And someone who smokes, someone who drinks alcohol, or someone who abuses a substance. All of this contributes to, at the end result, it leads to blood pressure. Okay. Now, if I come to someone who's smoking, so in the blood, for example, when you have a cut here, the blood, it kind of coagulates, right? It stops itself. There's a one particular factor known as platelets in the blood. So if someone is smoking, this smoking has a nicotine, okay? It kind of aggravates or it intensifies the activity of the platelet 100 times compared to the normal people. So it leads to blockage, coagulation of the blood in the blood vessel. Now this will lead to, now there's a formation of, if there's a narrowing of the blood vessel, it leads to increase in blood pressure. Let's say when you're going to the garden, when you're kind of pouring water to the flowers, if you take a pipe, if it's just a small size, it's normal size, the flow of water will be slow. But when you squeeze the pipe and make the size of the pipe very small, the water, it kind of flows very fast, right? That's how the blood pressure is increased. Similarly, in a blood vessel, it's like a pipe. So if someone is having a diabetes or someone who is having obesity, there is an accumulation of cholesterol within the blood vessel. That's known as a plaque, okay? And leads to atherosclerosis, meaning there's a narrowing of a blood vessel. Then it leads to increase in blood pressure. So when you have uncontrolled blood pressure, at one point, the blood vessel, it ruptures. So this leads to hemorrhagic stroke. Okay? And so the point is, if you have a very good lifestyle, you are not smoking, you are not drinking alcohol, you have very good diet, and you are exercising a lot, it really prevents the formation of all the risk factor that leads to the increase in blood pressure, or it reduces the risk of cerebrovascular disease. What about old age? Like, can it be one of the risk factors, though? Definitely. The thing is, as a human being, we're like a vehicle, we're like a car, right? When it's new, it goes really smooth, it goes very fast, the sound is good. But once you, over a period of time, like 5 to 10 years down the line, it starts to make sound, right? Crackling sounds are there, the engine is kind of not working well. Similarly, our human being is kind of prone to wear and tear. So usually in the stroke, all the human beings, the age more than equal to above the 40 have a higher risk of having a cerebrovascular disease. So meaning to say, over that period of time, with the aging factors, for example, the blood vessel, which is very tensile, flexible when we are young, it becomes rigid. And then there is a formation of a thickening of the blood clots. So these are things which kind of increases the risk of having a lifestyle disease and ultimately leads to stroke. Yes. So, doctor, what are the warning signs of stroke ལགས? Stroke is also known as, like, brain attack, and it often seems like stroke happens without any prior notice. So, are there any specific symptoms that we are missing out ལགས? Okay, to compare between the hemorrhagic stroke and the ischemic stroke, you have to keep in mind hemorrhagic stroke is way, I would say, serious or life-threatening than the ischemic stroke. Now, commonly, you can remember the signs of stroke as FAST. Okay? F A S T. F means face. You will have a drooping of the face. Okay? Either side. If there's a bleed on the right side, the face will droop on the left side. Then there will be A means arm droop. The arm will drop. Okay? So that means the facial drooping is there, the arm will drop down. S means slur speech. The patient will have dysarthria, meaning the patient cannot speak properly. The word they speak, it will be slurred. Okay? So you remember the term FAST. F A, fast, T means time. So the moment you notice these symptoms, immediately you go to the hospital. So this is a general sign and symptoms. But something to do with hemorrhagic stroke, the patient directly have a loss of consciousness, have a severe headache, and they undergo, they become unconscious. Yes. So, what is the most important thing to do if we suspect that someone is experiencing a stroke la? That is maybe taking to hospital immediately or any other thing that one can do la? So basically, the thing is, if, let's say you recognize the sign of stroke, you dial the 112, call the ambulance, then you are waiting for the ambulance, right? Yes. So in that time ནང་ལུ, what you can do is, like, you can put the patient in a recovery position, meaning you can put the patient on the left side, okay, left lateral. Yes. We sleep like this, right? So hand like this, head like this, and your two feet like this on the lateral side. That way, it's known as the recovery position. That way, the patient will breathe properly. So you're trying to protect the airway. You do not want the patient to become hypoxic. You do not want patient to have, like, no oxygen and further deteriorate. Okay, so you put on the left lateral side. That's known as recovery position. That is something you can do at home. Yes. Then they can call ambulance. Yes, exactly. Yes. So first thing first, you have to call 112. Yes. So you have to call the ambulance and go to the health center. So what are the treatment options available for stroke la? Okay, currently, in a country all over the world, so the treatment of the ischemic stroke. Does it differ with the types, like varies Yes, it does differ. There is two types of treatment. Yes. For the ischemic stroke, you have to understand there is a blockage of the blood vessel. Yes. Okay, so there is a term known as a golden period, golden period time. So if you recognize a patient having a stroke and you reach to the hospital, from the sign of symptom, from the time of having a symptom till the arrival, if within the 3.5 hours, so at the hospital, they'll give some anticoagulant to remove the clot immediately. Okay, we use the term RTPA. Yes. But if you reach within 6 hours, we can also go for thrombectomy, meaning to say, now in the current generation, we have a term called neurointervention, where you put some catheter wire through here, you go to the brain, you see the blood vessels, where there's a clot, you remove it. So the golden time period for that is 6 hours, within 6 hours. So if you reach within 6 hours, these are the two options you have. Yes. However, beyond 6 hours, if you reach the hospital, we also have another line of treatment. We give antiplatelets, a medicine to kind of thin the blood. Yes. So we give the aspirin. That is after reaching after 6 hours. 6 hours, yes, exactly. So it's always important to have a golden time period where, like, if you can reach within the certain golden time period, there's a different mode of treatment. Now, in terms of, the thing is, you have to keep in mind, when you have a stroke, and the thing is, it has gone beyond 6 hours, and usually when you have a blood clot, there's a blood vessel blockage, the brain swells. Yes. So if the swelling is too much, it will compress the midline structure of the brain. Okay, so the patient might become unconscious, or the pupil might dilate on the left side, which shows the sign of a brainstem compression. So in such scenarios, the ultimate treatment is I remove the skull here. The whole scenario is that, the whole concept is that your skull is rigid. So the volume of the brain is, volume of the skull is fixed. Yes. So when you have a brain swelling, and since the skull is rigid, it won't expand outside. It will expand inside. So basically, it will compress the midline structure of the brain, which is the brainstem. Yes. So to prevent that, what we do is we remove the skull, so the brain will expand outside. Okay? Yes. And we cover with the, we suture back the scalp. So that's one of the treatment. Together with that, we give the blood thinning medicines. Now, coming to the hemorrhagic stroke, time doesn't matter, okay? Yes. But earlier the better. So even, but it doesn't mean that every hemorrhagic stroke you will have to do surgery. It's not like that. If you have a bleed on one side of the brain, the thing is we have a clinical indication. If the patient is unconscious, immediately I take to surgery. Okay? Yes. What I do is I cut open the skull, go inside the brain, I remove the blood clot. And where there is the feeder, where there's a bleeding point, I cauterize it, I block it. Okay? And other thing is, if the volume of the bleed is small, the patient is conscious, no need for surgery. Yes. Okay? So we go for conservative management, meaning we control the blood pressure and do all the rest. Okay? Sometimes, together with the blood clot, the brain swells. So what do we do? I remove the clot as well as I remove the skull. So is it safe to remove the skull? Yes, it is safe to remove the skull because that is the only procedure where I can save the life of the patient. Yes. I'm not talking about the disability right now. I'm talking about saving life first and then deal the disability later. So thing is, if I don't remove the skull, the whole, the brain, the swollen brain will, it will compress the midline structure, the brainstem, and it's going to be very devastating for the patient. So, doctor, what are the long-term complications of stroke la? So basically saying, when you have a stroke in the brain, you have to understand that if you have a bleed on right side or ischemic stroke on right side, you're gonna have weakness on the left side. So with a period of time, the patient do recover, but thing is, it's not always 100%. So at the max, I can say 95 to 98%, they can ambulate, okay? But the function can come from maybe 95% they can recover back. Yes. But sometimes they become bedridden. So these are the severe complications that we find. So the road to recovery for the stroke is a long process. So, for example, if I have to do a surgery and all, then comes the role of physiotherapy, the rehab. So it takes minimum of 6 months to 1 year for the stroke patient to kind of get back to the point where they can actually ambulate or they can at least do some activity on their own. Can you give, like, specific time period where they can recover la, the stroke patients? Usually, coming to that point, 6 months is a time period where the physiotherapists, they in fact do the testing and they see whether, like, for example, in the brain, there's so many fibers, right? Corticospinal tracts or something like that. They check the nerve impulses and see how much percentage is left and how much it can recover. So within the golden period of 6 months, you will see the notice within the 6 months. But 6 months is the golden time period where we say that, oh, there's a high chance of this patient getting recovered. Yes. But it can go up to 1 year. Yes. So as we now know that through the course of this session that the consequences of stroke is debilitating and disabling, and one of the devastating consequences are the aphasia and dysphagia. Yes. So aphasia here means having difficulty with speech. Speaking. And dysphagia meaning difficulty swallowing food. Yes. So what are some of the management strategies there la? So the thing is, you have to keep in mind when you have a stroke, it will depend on the area you are having a stroke. Left brain is considered as a dominant brain, okay? Something to do with your speech. It kind of controls how you speak, how you interpret, okay? If you have a bleeding on the left side, you're bound to have some kind of dysphagia, meaning you might understand, but you might not be able to utter a word or make a sentence, okay? Sometimes you might not understand, but you'll speak word, gibberish words, okay? Now, such kind of things, there's a term called speech therapy. Yes. But over the period of time, I have found that they can come back up to 80%. Yes. Okay? So we have a role called speech therapy, which the physiotherapy does. Yes. Then when it comes to swallowing, the acute phase, when you have a stroke and during the time of acute phase, we put a nasogastric tube, NG tube, where we do not force the patient to take directly orally, okay? If you do that, there's a high risk of patient choking and having a aspiration and going to the lungs and leading to pneumonia. Yes. So to prevent that, what we do, we put on NG tube or OG tube, oral gastric tube, where we feed through the pipe. Yes. So that's how we do it. So with the physiotherapy, gradually they come up. So the thing is, though the brain gets damaged at that one point, there's a term called neuroplasticity, meaning the brain regenerates. It takes time, but it comes back. So, doctor, just curious la, are the survivors of stroke emotionally active la? The thing is, the concept is that someone who is very active and suddenly had a stroke, is bedridden, it is really emotionally draining for them. Yes. Okay? I always talk with my patients, talk with them, that I tell them, you need to have a willpower. Okay? The thing is, a simple example, okay? In our life, we always compare, and we feel unhappy when we compare to others and when we know that we're not doing better than them. But my question is, okay, are they really aware of, I'll come back to that. Okay ལགས. So this is something you have to keep in mind, okay? So on the road of recovery for the patient, the thing is, some of the patient, they are depressed because they compare the time, they compare with the normal ones. "Oh, I'm not able to walk that." Okay? There's someone who can sit and someone who can walk. Not 100%, but 80%. Now there's another patient who is bedridden, who just stares at the ceiling with the eyes, okay? Just move the eyes. Now, thing is, in such scenarios, the thing is, I always talk with the patient. Of course, you have to understand that someone who is really active now suddenly getting disabled is an emotional trauma for them. They undergo depression and they lose the willpower. Okay? So, such scenarios, we have to do counselings. Yes. We have to do counseling. And thing is, I always say, you should consider yourself lucky if you compare with that patient who is bedridden, you are at least able to walk. The thing is, you have to make a target. In next 3 months, I'm going to walk much better than this. In next 3 months, I'm going to stand up. So these are something like we do a counseling session, and at the same time, like, it's not just the patient, yes, true, it's also the caregivers, yes, where they become really emotional drain. Now, imagine yourself, okay? You have some patient who's bedridden, you have to change the diapers, you have to clean them, bathe them, okay? True. It's not physically exhausting, yes, it's emotional draining for them too. So the bottom line is, before I take the patient for the surgery, I always talk with the patient party. I let them know the scenario, this is going to happen. Sometimes, you know, when you do the surgery, at that time, you want, "Oh no, whatever the things might be on the long run, please do the surgery. Please save this patient." Yes. And then they do not know if the patient becomes paralyzed. So the burden is going to come to the caregiver. At one point, everybody comes, do surgery, blah, blah, blah. They say everything okay. The moment we finish doing surgery, the patient is paralyzed. Yes. Now everyone have their own life. Yes. They don't have time. So what happened? If the caregiver is not good, the patient, bedridden patient, they tend to develop a pressure ulcer. And it's very bad. It's very painful for the patient. Yes. So the thing is, the point to the care is, we need to have very good communication with the caregiver first and let them decide properly whether they are emotionally ready or they are psychologically ready to take care of the patient if the patient is paralyzed or bedridden. So, doctor, are there any chances of having another stroke ལགས, yes, after experiencing the first stroke? Thing is, like I told you, for example, if you have a hemorrhagic stroke, underwent surgery, yes, and you are taking an antihypertensive medicine, and still your blood pressure is plumping up and you are not under control, the risk is high. Yes. Doctor, what about this thing called mini stroke ལགས, that is transient ischemic attack? So, mini stroke is like, it's not a transient ischemic stroke. So basically, you'll have a symptoms of brief stroke-like symptoms for brief period of seconds or minute. So can it be one of the warnings of major stroke ལགས? That is something which you have to keep in mind, that is a sign showing that you have a high risk of developing a stroke. So, what advice do you have for those that are taking casually ལགས, those experiencing mini stroke and not taking any measures? Usually, when they have a transient ischemic attack, so we start on the preventive, we start the prophylaxis medicines to, let's say, to thin the blood or something like that. So the key Depending on the category, like where we try to categorize whether they're in a high risk or low risk, and as per that we start the treatment. Yes. Yes, doctor. So I think we have almost reached to the end of this episode. So if you have any messages to our viewers, I'll give you a minute ལགས. The thing is, keep in mind that stroke can happen to anyone, so irrespective of the age, but more than 40 years is the age where we have a high risk of developing stroke if we are not careful with the lifestyle we have. We have to have very good lifestyle, do regular exercise, if you're taking medicine, take medicine on time. If you have a blood pressure patient, control your blood pressure properly. And if you ever have a signs of stroke, like having a facial droop, arm drop, or slurred speech, immediately visit the hospital. And at the end of the day, you live a healthy life. That's all I can say. What about the support that we should, as a community, give to the caregivers and survivors ལགས? For those who are still, some who are still a caregiver, I would say the thing is, you have to be really emotional strong. You have to keep in mind that You're doing a great job. And thing is, you're in fact looking after someone who is disabled. I would say they are kind of a actual heroes in the management of stroke. Whether the stroke patient wakes up from there or not, it entirely depends on the caregiver. Sometimes the much of the 90% complications are avoided by the best caregivers. Yes. Thus, thank you so much, Doctor. So, as we conclude this episode, I'd like to thank Doctor for your time and expertise in helping us disseminate information about stroke. And I hope this episode was informative and helpful to our viewers. And the key home takeaway message today is that stroke is a preventable disease, and by taking proactive steps to manage risk factors like high blood pressure, cholesterol, diabetes, and smoking, we can significantly reduce the chance of getting or experiencing a stroke ལགས། And let's join the fight against stroke and work together to create a healthier future for ourselves and our loved ones. That is all for today, and thank you so much for tuning in. Until next time, take care and goodbye ལགས། Whether it's the cultural vibrancy of a district tshechu, the thrill of archery, the passion